རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ར་གཟའ་སྐར་བཟང་ངན་དང་མི་མ་ཚད་ར་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འོག་ལུ་ཡོད་པའི་སྨན་ཡུམ་དང་སྨན་མང་གསོ་བའི་སློབ་ཚོགས་ཀྱིས་མི་ལོ་50་འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་སྨན་ཡུམ་གྱི་གཙུག་ལག་གོང་མའི་གི་སློབ་སྦྱོང་ཅིག་སྒོ་འབྱེད་འབད་ནུག། ཏེ་སློབ་སྦྱོང་ལས་རིམ་དེ་ཡང་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ཨིན། སྨན་གཡོག་དང་སྨན་མང་གསོ་བའི་སློབ་ཚོགས་གཞི་བཙུགས་འབད་དེ་མི་ལོ་50་འཁོར་བའི་དུས་སྟོན་བརྩི་སྲུང་ནང་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། མ་གཞི་གཙུག་ལག་གོང་མའི་སློབ་སྦྱོང་དེ་ད་རེས་སྒོ་འབྱེད་འབད་དེ་ཡོད་རུང་རྩ་གཞུང་ཚུ་ཐག་བཅད་བཟོ་མ་ཚར་བར་ཡོདཔ་ལས་སློབ་སྦྱོང་གི་ལས་རིམ་དེ་སང་ཕོད་ལས་རྐྱངམ་ཅིག་འགོ་ཚུགས་ནི་ཨིན་མས། We are yet to finalize the curriculum, and hopefully, ད་རེས་ང་བཅས་ཀྱིས་རྩ་གཞུང་ཚུ་ཐག་བཅད་མ་བཟོ་བར་ཡོདཔ་ལས་ལས་རིམ་འདི་སྤྱི་ལོ་2025་ལས་འགོ་བཙུགས་ཚུགས་པའི་རེ་བ་ཡོད། ཏེ་རྩ་གཞུང་ཚུ་བསྐྱར་ཞིབ་འབད་ཚརཝ་ཅིག་ར་འབད་མི་དང་བསྟུན་ད་རེས་དོན་གཅོད་འབད་སྒང་ར་ཡོད། སློབ་སྦྱོང་ལས་རིམ་འདི་ཡང་ལོ་གཉིས་ཀྱི་རིང་ཨིནམ་ད་དེ་སྒང་ཞིབ་འཚོལ་ཚུ་ལུ་གཙོ་རིམ་བཟུང་ནི་ཨིནམ་ལས་གྲུབ་འབྲས་གཞི་བཞག་གི་ལམ་ལུགས་འདི་ཡར་དྲག་བཏང་ཚུགས། Focusing more on research undertakings. ཏེ་སློབ་སྦྱོང་ལས་རིམ་འདི་ལས་བརྟེན་རྒྱལ་ཁབ་ནང་ཨའི་དང་ཨ་ལུ་གི་འཕྲོད་བསྟེན་འདི་ཡར་དྲག་བཏང་ཚུགས་པའི་རེ་བ་འདུག། Through this launch of the program, we believe that the health ལས་རིམ་འདི་བརྒྱུད་དེ་ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་བཏང་སྟེ་རྒྱལ་ཁབ་ནང་འཕྲོད་བསྟེན་དང་ལྡན་པའི་མི་ཁུངས་ཚུ་བཏོན་ཚུགས་པའི་རེ་བ་ཡོད། ཧེ་མའི་ལོ་རྒྱུས་ཚུ་ནང་ལས་རྒྱལ་ཁབ་ནང་ཨ་ལུ་སྐྱེ་བའི་སྐབས་ཨའི་ལུ་སྟབས་མ་བདེཝ་ཐོན་ཏེ་ཤི་རྐྱེན་འབྱུང་མི་གི་གནད་དོན་འདི་མར་ཕབ་སོང་སྟེ་ཡོདཔ་ལས་ལས་རིམ་འདི་གིས་གནད་དོན་འདི་ཧེང་སྐལ་ར་མར་ཕབ་འབད་ཚུགས་པའི་རེ་བ་ཡོད། Master's degree program, we are to definitely reduce further down. ཏེ་སློབ་ཚོགས་འདི་གིས་མི་ལོ་50་འཁོར་བའི་དུས་དེབ་དང་ལས་རྟགས་འདི་ཡང་སྒོ་འབྱེད་འབད་ཡོདཔ་མ་ཚད་ཧེ་མའི་སྒྲིག་འཛིན་བཙན་སྐྱོགས་རྡོ་རྗེ་ལུ་ཡང་ཚེ་ཐེངས་གཅིག་གི་རིང་སློབ་ཚོགས་འདི་ལུ་རྒྱབ་སྐྱོར་འབད་མི་ལུ་ངོས་འཛིན་འབད་ནུག། ཏེ་དུས་སྟོན་བརྩི་སྲུང་འདི་ནང་གསོ་བའི་བློན་པོ་དང་གཞན་མི་དཔོན་ཁག་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་མཐར་འཁྱོལ་མི་ཚུ་གིས་གྲལ་བཞུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་རྒྱུ་དངོས་ཁྲལ་བཏབ་ནི་དང་ཁྱིམ་གྱི་ཁང་གླ་ལུ་བརྟེན་ཏེ་འོང་འབབ་བཟོ་མི་ཚུ་གི་དོན་ལུ་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་དེ་ཟླཝ་གཅིག་གི་རིང་ཕར་འཕུལ་རྐྱབ་ནུག། ཏེ་གཟའ་ལྷགཔ་ལུ་ལས་ཁུངས་འདི་གིས་བཀོད་མི་ནང་ལུ་ད་ལྟོ་ཡང་རྒྱུ་དངོས་ཀྱི་ཇོ་བདག་སྟོང་ཕྲག་40་དེ་ཅིག་གིས་ཁོང་ར་གི་རྒྱུ་དངོས་ཀྱི་ཁྲལ་ཚུ་མ་བཏབ་པར་ཡོད་ཟེར་ཨིན་མས། ཨིན་རུང་མི་ཚུ་གིས་ཁྲལ་བཏབ་ནི་གི་ལམ་ལུགས་འདི་ལཱ་འབད་མ་བཏུབ་ལས་ཁོང་ཆ་ཁྱབ་ཀྱིས་ཁྲལ་བཏབ་ནི་ནང་ལུ་ཐོ་ཕོག་ཡོད་པའི་སྐོར་ལས་ཉོག་བཤད་བཀོད་ཡོདཔ་ཨིན་མས། དེ་གིས་སྦེ་གཟའ་ལྷགཔ་གི་ཚེ་འོང་འབབ་དང་ཅ་དམ་ལས་ཁུངས་ཀྱིས་དངུལ་རྩིས་ལྷན་ཁག་ལུ་ཁྲལ་བཏབ་ནི་གི་དུས་ཚོད་དེ་ཕར་འཕུལ་རྐྱབ་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་ལུ་རི་དྭགས་མཁས་མཆོག་སྦེ་ལཱ་འབད་མི་ཀུན་བཟང་རྡོ་རྗེ་གིས་རབས་ཆད་ནི་གི་ཉེན་ཁ་ཡོད་པའི་སྤྱ་ཀ་གསེར་གྱི་མདོག་ཅན་ ཉམས་སྲུང་འབད་མི་དང་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་སེལ་ཡོད་མི་ལུ་ཁ་ཙ་ལོན་ཌོན་ལུ་སྦེ་ཝའིཊ་ལི་ཨ་ཝཱཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། ཏེ་དུས་ཅི་གཟེངས་བསྟོད་འདི་གི་དོན་ལུ་འཛམ་གླིང་ནང་འཁོད་ལས་ཞུ་ཡིག་100ལྷགཔ་ཅིག་བཙུགས་མི་ཚུ་གི་གྲས་ལས་ཀུན་བཟང་ཁོ་ར་ཉམས་སྲུང་མཁས་མཆོག་བདུན་གྱི་གྲལ་ཁར་ཚུད་ནུག། གཟེངས་བསྟོད་འདི་ལུ་གིརིན་ཨོསི་ཀར་ཟེར་སླབ་དོ་ཡོདཔ་ད་རྒྱལ་ཁ་ཐོབ་མི་ཚུ་གིས་ཁོང་ར་གི་ཉམས་སྲུང་གི་བརྩོན་ཤུགས་འདི་འཛམ་གླིང་ནང་ལུ་ཡར་དྲག་གཏང་ནི་གི་དོན་ལས་གསོལ་རས་པའུནཌ་540བྱིན་ནུག། འབྲུག་ལུ་གོང་འཕེལ་གྱི་ལས་སྣ་ཚུ་མང་སུ་ཅིག་འགོ་འདྲེན་འཐབ་མི་དེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་གི་གནད་དོན་འདི་ཡར་སེང་འགྱོ་སྟེ་ཡོདཔ་ཨིན། དེ་གིས་སྦེ་སྟབས་མ་བདེཝ་ཚུ་སེལ་ནི་ནང་ཐབས་ལམ་ཚུ་བཏོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་ཀུན་བཟང་གིས་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ཞིབ་འཇུག་ཅིག་འབད་དོ་ཡོད་མི་དང་བསྟུན་གོང་འཕེལ་གྱི་ལས་སྣ་ཚུ་ལས་བརྟེན་སྤྱ་དཀར་ཚུ་ཐབས་ར་མེད་པར་མི་སྡོད་སའི་ས་གོ་ཚུ་ནང་ལས་ཕར་འོང་དོ་ཡོདཔ་སྦེ་མཐོང་ནུག། དེ་གིས་སྦེ་ད་རེས་སྤྱ་དཀར་ཚུ་གིས་སོ་ནམ་དང་ལོ་ཐོག་གི་ཐོན་ཤུགས་70%དེ་ཅིག་མེདཔ་བཏང་དོ་ཡོདཔ་ཨིན་མས། Put in the shoe of རང་ཡང་སོ་ནམ་པ་ཅིག་ཨིན་པ་ཅིན་ཚལ་མ་ཚུ་ནང་ལས་ཕར་སྡོད་དེ་འཚོ་བ་སྐྱོང་ནི་གི་ཐད་ཁར་མནོ་བསམ་བཏང་ར་མི་ཚུགས་ནི་མས། ཨིན་རུང་སྤྱ་དཀར་ཚུ་མི་སྡོད་སའི་ས་གོ་ནང་ཐོན་པའི་སྐབས་གློག་མེ་ར་བ་དང་སྣུམ་འཁོར་ཚུ་གིས་ཐུག་བཀོ་སྟེ་ཤི་དོ་ཡོདཔ་ལས་ཁོང་ར་གིས་ཁོང་ར་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ཀུན་བཟང་གིས་སྟབས་མ་བདེཝ་འདི་སེལ་ནི་གི་དོན་ལས་ཐབས་ལམ་ཅིག་བཏོན་ཏེ་འདུག། Mechanism is very simple. ཐབས་ལམ་འདི་འཇམ་ཏོང་ཏོ་ཅིག་ཨིན། དེ་ཡང་སྟག་རྫུན་མ་ཚུ་བཟོ་སྟེ་ནང་ན་སྟག་གི་སྐད་རྐྱབ་བཏུབ་བཟོ་མི་གི་འཕྲུལ་ཆས་བཙུགས་ནི་འདི་ཨིན། ཨིན་རུང་ཟླཝ་3དང་4དེ་ཅིག་ལས་སྤྱ་ཚུ་གིས་རྫུན་མ་ཨིནམ་ཧ་གོཝ་ལས་དེ་གིས་སྦེ་ང་བཅས་ཀྱིས་མཐུན་རྐྱེན་འདི་ཡར་དྲག་གཏང་དགོ་པས། And then, like, we have to improve. ད་རེས་གཟེངས་བསྟོད་འདི་ཐོབ་མི་དང་བསྟུན་ཀུན་བཟང་རྡོ་རྗེ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་ཡོད་པའི་ཁོ་རའི་སྡེ་ཚན་གྱིས་ས་གནས་ཀྱི་མི་ཚུ་དང་མཉམ་འབྲེལ་འབད་དེ་གསར་གཏོད་དང་ཐབས་ལམ་ཚུ་བཏོན་ཏེ་ར་སྡོད་ནི་ཨིན་མས། ཏེ་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་མི་སྡེ་ཚུ་གིས་ཁག་ཆེ་བའི་གནས་སྡུད་ཚུ་བསྡུ་ལེན་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། ད་རུང་ཀུན་བཟང་གིས་སྤྱ་དང་འབྲེལ་བའི་སྲོག་ཆགས་ཚུ་གི་ཞིབ་འཇུག་དང་མི་སྡེ་ཞིབ་འཚོལ་འབད་ཐངས་ཀྱི་སྐོར་ལས་ས་གནས་ཀྱི་མི་དང་ནགས་ཚལ་འགོ་དཔོན་30ལུ་སྦྱོང་བརྡར་ཚུ་བྱིན་ནི་ཨིནམ་མ་ཚད་སློབ་ཕྲུག་ལྔ་ལུ་སློབ་གཉེར་གྲོགས་རམ་ཡང་བྱིན་ནི་ཨིན་མས། I can contribute more and then help golden langurs. They are under threat. ང་གིས་སྤྱ་དཀར་ཚུ་ལུ་རྒྱབ་སྐྱོར་འབད་ཚུགས་ནི་མས། ཏེ་སྤྱ་དཀར་ཚུ་ལུ་གནམ་གཤིས་འགྱུར་བ་ལས་བརྟེན་ཉེན་ཁ་སྦོམ་སྦེ་ཡོདཔ་ལས་ཐབས་ལམ་ཚུ་བཏོན་དགོཔ་འདུག། དེ་གིས་སྦེ་ས་གནས་ཀྱི་མི་སྡེ་ཚུ་ལུ་ལག་ལེན་དངོས་བསྟར་གྱི་ཐབས་ལམ་ཚུ་བཏོན་ནི་དང་ཉམས་སྲུང་འབད་ནི་ནང་མཉམ་འབྲེལ་གྱི་འགན་ཁུར་འབག་དགོཔ་ཁག་ཆེ་ཟེར་མནོཝ་མས། Conservation is imperative for us to coexist alongside wildlife. ཀུན་བཟང་གིས་ཐབས་ལམ་འདི་རྒྱལ་ཁབ་ནང་སྤྱ་དཀར་འཁྱམ་སའི་ས་གོ་ཅིག་ཨིན་མི་གཞལམ་སྒང་དང་དབང་འདུས་ཕོ་བྲང་དེ་ལས་རྩི་རང་དང་དར་དཀར་ན་དེ་བཟུམ་སྦེ་གསར་སྤང་དང་ཀྲོང་གསར་རྫོང་ཁག་ཚུ་ནང་ཡང་བཏོན་ནི་གི་འཆར་གཞི་འདུག། ཏེ་ཝིཊ་ལི་ཨེ་ཝཱཌ་གི་གཟེངས་བསྟོད་འདི་ལོ་ལྟར་བཞིན་དུ་ར་ཡུ་ཀེ་ལུ་ཡོད་པའི་ཝིཊ་ལི་རང་བཞིན་མ་དངུལ་གྱིས་འོང་འབབ་ཆུང་བ་དང་བར་མ་འབད་མི་རྒྱལ་ཁབ་ཚུ་ལུ་བྱིན་དོ་ཡོདཔ་ཨིན་མས། འབྲུག་ལུ་གཟེངས་བསྟོད་ཐོབ་མི་འགོ་དང་པ་ར་རེ་བེ་ཀ་པྲ་དཱན་ཨིནམ་ད་མོ་གིས་གཟེངས་བསྟོད་འདི་ཡང་སྤྱི་ལོ་2008ལུ་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བུམ་ཐང་ཆུ་སྨད་རྒེད་འོག་རྒྱལ་རྩ་སྤྱི་འོག་གི་མི་སེར་ཚུ་ལུ་ཉེན་སྲུང་དང་ལྡན་པའི་འཐུང་ཆུ་བརྟན་ཏོག་ཏོ་ཅིག་ཐོབ་ཡོདཔ་ལས་ད་ལས་ཕར་ཆུ་མ་ལང་མི་དཀའ་ངལ་ཚུ་མི་ཐོན་ནི་མས། དེ་ཡང་འགྲོ་སོང་དངུལ་ཀྲམ་ས་ཡ་8་གནས་པའི་ཆུའི་ལས་འགུལ་འདི་མཇུག་བསྡུ་མི་དང་བསྟུན་ཏེ་ད་རེས་མི་སེར་ཚུ་ལུ་རྩིས་སྤྲོད་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་འདི་ཡང་བདེ་སྲུངཔ་70དེ་ཅིག་གིས་ན་ཧིང་སྤྱི་ཟླ་9པའི་ནང་ལས་འགོ་བཙུགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཆུ་ལི་ཊར་30000ཤོང་པའི་ཆུ་མཛོད་ཁང་དང་མི་སེར་ཚུ་ལུ་ཆུའི་ཀ་ལི་ཚུ་རྐྱབ་བྱིན་ནུག། ལས་འགུལ་འདི་གིས་དགེ་འདུན་སློབ་གྲྭ་དང་ཉེ་འདབས་ཀྱི་མི་སྡེ་ཚུ་བརྩིས་ཏེ་རྒྱལ་རྩ་དང་བུ་ལི་གི་ཁྱིམ་གུང་པ་60ལྷགཔ་ཅིག་དང་མི་རློབས་500དེ་ཅིག་ལུ་ཕན་ཐོགས་ནི་མས། ཏེ་བུམ་ཐང་ལུ་གཞུང་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་འབད་དེ་ཆུའི་ལས་འགུལ་འགོ་འདྲེན་འཐབ་མི་འདི་ཐེངས་གསུམ་པ་ཨིན་མས། གསར་སྤང་དང་དམིགས་བསལ་གྱིས་དགེ་ལེགས་ཕུག་ལུ་ཉེན་སྲུང་དང་ལྡན་པའི་བཞག་ནི་གི་དོན་ལུ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ཚུ་གིས་ཐིམ་ཕུག་སྨྱོ་རྫས་ཞིབ་དཔྱད་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་དགེ་ལེགས་ཕུག་དང་རྩི་རང་གི་གཞུང་ལམ་བདའ་སྟེ་དེ་ལས་དགེ་ལེགས་ཕུག་ཁྲོམ་ཁ་ལུ་ཉེན་སྲུང་ལྟ་སྐོར་འབད་ནི་འགོ་བཙུགས་ནུག། དེ་ཡང་ཁྲིམས་སྲུང་འགག་པ་ཚུ་གིས་ཧེ་མ་གི་བདུན་ཕྲག་ནང་ལས་སྣུམ་འཁོར་གྱི་ཡིག་ཆ་ཚུ་ཞིབ་དཔྱད་འབད་ནི་འགོ་བཙུགས་ཡོདཔ་མ་ཚད་སྣུམ་འཁོར་ཐུག་རྐྱེན་མེདཔ་སྦེ་བཞག་ནི་གི་དོན་ལུ་དེད་གཡོགཔ་ཚུ་ལུ་ཆང་དང་སྨྱོ་རྫས་ཚུ་ཡང་བརྟག་དཔྱད་འབད་དོ་ཡོདཔ་ཨིན་མས། དགེ་ལེགས་ཕུག་དང་གསར་སྤང་གི་བར་ན་རྒྱུ་འགྲུལ་འཐབ་མི་སྣུམ་འཁོར་ག་ར་ལམ་དང་ཡིག་ཆ་ཚུ་བལྟ་དོ་ཡོདཔ་མ་ཚད་སྣུམ་འཁོར་ཚུ་ནང་ཞིབ་དཔྱད་ཡང་འབད་དོ་ཡོདཔ་ཨིན་མས། དེ་བཟུམ་སྦེ་དེད་གཡོགཔ་ཚུ་ཡང་ཆང་འཐུང་མ་འཐུང་དང་སྨྱོ་རྫས་སྤྱོད་ཡོད་ག་མེད་ག་གི་བརྟག་དཔྱད་ཚུ་ཡང་འབད་དོ་ཡོདཔ་ཨིན་མས། དེ་བཟུམ་སྦེ་རོ་ཁྱི་ཚུ་གིས་སྐྱེལ་འདྲེན་བཱས་ཚུ་ནང་སྨྱོ་རྫས་འབག་ཡོད་མེད་ཀྱི་བརྟག་དཔྱད་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ལམ་དང་དེ་བཟུམ་མའི་གི་ཞིབ་དཔྱད་འབད་མི་འདི་ལུ་མི་ཚུ་གི་ཧོངས་ལས་ངོས་ལེན་ཡོདཔ་སྦེ་ཨིནམ་ད་དེ་ཡང་མི་ཚུ་གིས་དེ་སྦེ་ཞིབ་དཔྱད་འབད་མི་འདི་གིས་ཁོང་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་ཡོདཔ་སྦེ་ཚོརཝ་མས་ཟེར་ཨིན་མས། ཅེཀ་རྐྱབ་པ་ཨིན་པས། ཨ་ནི་ཡང་ལེགས་ཤོམ་ཨིན་པས་ཟེར་མནོཝ་མས་ལགས། ད་ཚེ་སྔོན་ཟེར་བ་ཅིན་འདི་ཧའི་ཝེ་འདི་ཚུ་སྦེ་ག་ཅི་ད་ལྟོ་ནཱ་ཊེག་སི་བཏང་མི་འདི་ཟེར་བས་ད་ང་བཅས་ག་དེ་ཤུགས་མ་ཕོག་པར་འབད་དགོ་མས། ད་ང་བཅས་ཅེཀ་རྐྱབ་ནི་ཨ་ནི་སྦེ་ཡོད་ཟེར་ཏེ་ཨ་ནི་སྦེ་མི་འདི་ཚུ་ག་ར་གི་སེམས་ཁར་ངེས་པར་དུ་ཨ་ནི་སེམས་ཁར་བསྐྱེད་དོ་ཟེར་ཞུ་དོ་ལགས། Traffic police नै भयो होला 50-60 त अन्त सबै। གཞུང་ལམ་གྱི་ཞིབ་དཔྱད་འབད་སའི་ས་གོ་རེ་ནང་སྣུམ་འཁོར་བརྡ་དོན་གྱི་ཁྲིམས་སྲུང་འགག་པ་60དེ་རེ་བཙུགས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ང་བཅས་དེད་གཡོགཔ་ཚུ་ལུ་སྣུམ་འཁོར་ཁྲིམས་ལུགས་དང་འཁྲིལ་ཏེ་བཏང་དགོ་པའི་སྐོར་ལས་སླབ་ཨིན་མས། ཏེ་འདི་དང་གཅིག་ཁར་ལམ་དང་ཞིབ་དཔྱད་དང་ལྟ་རྟོག་ཚུ་འབད་མི་དེ་གིས་མི་སྡེ་ནང་ཉེན་སྲུང་འོང་ནི་མས། ཞིབ་དཔྱད་ཀྱི་སྐབས་དེད་གཡོགཔ་ཆང་འཐུང་མི་ཚུ་ལུ་ཉེས་བྱ་བཀལ་དོ་ཡོདཔ་མ་ཚད་སྨྱོ་རྫས་སྤྱོད་མི་ཚུ་བསླབ་སྟོན་གྱི་དོན་ལས་དགེ་ལེགས་ཕུག་པདྨ་ལྟེ་བ་ནང་བཏངམ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཀ་ཛག་སི་ཐན་ལུ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་22མན་ཆད་ཀྱི་ཨེ་ཤི་ཡའི་མཛོ་ཁལ་འགྲན་བསྡུར་གྱི་ཀོར་ཊར་ཕའི་ནཱལ་ནང་ལུ་ད་རེས་འབྲུག་པའི་གི་ལུས་རྩལཔ་ཀུན་ལེགས་ཕུན་ཚོགས་འདི་རྒྱ་གར་གྱི་ལུས་རྩལཔ་ལས་ཕམ་སོཔ་ཨིན་མས། ཏེ་སྐྱེས་ལོ་19ལང་མི་ཀུན་ལེགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་ནང་ལུ་དོ་འགྲན་འབད་ནུག། མ་གཞི་ཁོང་གཉིས་ཀྱི་བར་ན་སྐོར་ཐེངས་གསུམ་ཆ་ར་དོ་འགྲན་འབད་བའི་གི་ཤུལ་མ་མཐའ་མཇུག་ཁར་ལུ་སྐུ་སྤུན་ཚུ་གིས་རྒྱ་གར་གྱི་ལུས་རྩལཔ་འདི་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ནུག། སློབ་སྟོན་པ་གིས་སླབ་མི་ནང་ལུ་ད་རེས་ཀུན་ལེགས་ཀྱིས་རྒྱལ་སྤྱི་གི་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་དོ་ཡོད་རུང་ལེགས་ཤོམ་སྦེ་ར་དོ་འགྲན་འབད་ཡི་ཟེར་ཨིན་མས། ཏེ་འདི་དང་གཅིག་ཁར་གཞན་མི་འབྲུག་པའི་གི་མཛོ་ཁལ་རྐྱབ་མི་གཉིསཔོ་འདི་ཡང་འགྲན་བསྡུར་འདི་ལས་ཕམ་སོཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཕྱྭ་འགུགས་རྐྱབ་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་37ལས་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དུག་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་ཐོག་བཀབ་ནི་དེ་ལས་སོན་ཤིང་གི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་མཁར་ས་ཁ་ལུ་ཡོད་པའི་ཁྲབ་རྨང་29_8ས་ཆ་ཨང་MEW3867ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོག་པའི་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་དེ་སྤྱི་ཟླ་ལྔ་པའི་སྤྱི་ཚེས་7ལས་15ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སློབ་ཕྲུག་ཚུ་གིས་གོང་གི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་འབད་དེ་ཡོད་པ་ཅིན་རང་སོའི་འགྲུལ་འཕྲིན་ཚུ་དུས་རྒྱུན་རང་དང་གཅིག་ཁར་བཞག་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་བོབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ། ལོ་ཕྱུགས་ལྟར་དུ་ལེགས་ནི། དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་ དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་རྒྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་མ་འབུམ་ཐེངས་29པ་འདི་རང་ཟླ་3པའི་གི་28ལས་བླམ་ཀུན་བཟང་རྣམ་རྒྱལ་དབུ་བཞུགས་ཐོག་ལས་སྒོམ་ཆེན་ཞལ་གྲངས་25གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལ་མ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423 དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་ རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་ དེ་ལས་ལཱ་གི་ལུང་གི་འདི་གིས་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་མགུ་འཛོལ་གུ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། དྲག་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག། དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སུ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅི་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་མཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་ཏེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་རྗེ་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ། ཏེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་དོ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་སུ་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབད་འོང་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་སྨོ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་པས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིས་པས་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅན་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་ཅན་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་དེབ་འདི་ད་ཕར་དགོན་བང་རིམ་ལས་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་དེབ་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གི་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་འདི་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ་ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ་ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག་མ་གཞི་འདི་ནང་ལུ་ད་པེ་ས་ག་ར་འདི་ནང་ལས་བཏོན་བཏུབ་པས། ཏེ་རོགས་པེ་ས་མེད་མི་ཚུ་འདི་ནང་ལས་པེ་ས་བཏང་ནི་གི་དོན་ལུ་ཨིན་པ་ཅིན་སྐྱོན་མིན་འདུག་པ། ཨ་ནི་ཆོས་འཁོར་གྱི་ཁ་ལུ་ཨ་ནི་མོ་བཱའིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན་ལ་ལུ་ཅིག་གིས་འདི་མེན་པར་འདི་བཏགས་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་འཁོར་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་བདེ་བར་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོཝ་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གི་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག་ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་མཁར་ས་ཁ་ལུ་ཡོད་པའི་ཁྲབ་རྨོག་29_8ས་ཆ་ཨང་MEW3867ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་15ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སློབ་ཕྲུག་ཚུ་གིས་གོང་གི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་འབད་དེ་ཡོད་པ་ཅིན་རང་སོའི་འགྲུལ་འཕྲིན་ཚུ་དུས་རྒྱུན་རང་དང་གཅིག་ཁར་བཞག་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་ལྟར་དུ་ལེགས་ནི་དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་གྲྭ་ས་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་གཟའ་ས་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་མ་འབུམ་ཐེངས་29པ་དེ་རང་ཟླ་3པའི་གི་28ལས་བླམ་ཀུན་བཟང་རྣམ་རྒྱལ་དབུ་བཞུགས་ཐོག་ལས་སྒོམ་ཆེན་ཞལ་གྲངས་25གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལ་མ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_7888དེ་ལས་33_788དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་དཔལ་གྱི་ཉི་མ་ཤར་བའི་ཚེ། དམ་ཚིག་འགྱུར་བ་མེད་པའི་རྟེན་འབྲེལ་ལུ། སློབ་དཔོན་ཡོངས་ལུ་བཀྲ་ཤིས་བདེ་ལེགས་ཟེར། ཧིམ་པའི་ཚིག་དང་སྤྲོ་བའི་ལེའུ་དང་བཅས། གླུ་ཡི་མཆོད་པ་ཕུལ་དོ་བཞེས་གནང་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་སྨན་ཡུམ་གྱི་གཙུག་ལག་གོང་མའི་སློབ་སྦྱོང་ཅིག་སྒོ་འབྱེད་མཛད་གནང་ནུག། འབྲུག་པའི་རི་དྭགས་ཁྱད་ཆོས་ཨིན་མི་ཀུན་བཟང་རྡོ་རྗེ་གིས་བྱ་དཀར་གསེར་གྱི་མདོག་ཅན་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་ཝིཊ་ལི་ཨ་ཝརཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འོག་ལུ་ཡོད་པའི་སྨན་གཡོག་དང་སྨན་དམངས་གསོ་བའི་སློབ་ཚོགས་ཀྱིས་མི་ལོ་50འཁོར་བའི་གི་དུས་སྟོན་བརྩི་སྲུང་དང་འབྲེལ་ཏེ་སྨན་ཡུམ་གྱི་གཙུག་ལག་གོང་མའི་གི་སློབ་སྦྱོང་ཅིག་སྒོ་འབྱེད་འབད་ནུག། ཏེ་སློབ་སྦྱོང་ལས་རིམ་འདི་ཡང་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ཨིན། སྨན་གཡོག་དང་སྨན་དམངས་གསོ་བའི་སློབ་ཚོགས་གཞི་བཙུགས་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་ནང་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། མ་གཞི་གཙུག་ལག་གོང་མའི་སློབ་སྦྱོང་འདི་ད་རེས་སྒོ་འབྱེད་འབད་དེ་ཡོད་རུང་རྩ་གཞུང་ཚུ་ཐག་བཅད་བཟོ་མ་ཚར་བར་ཡོདཔ་ལས་སློབ་སྦྱོང་གི་ལས་རིམ་འདི་སང་ཕོད་ལས་རྐྱངམ་ཅིག་འགོ་ཚུགས་ནི་ཨིན་མས། We are yet to finalize the curriculum, and hopefully. ད་རེས་ང་བཅས་ཀྱིས་རྩ་གཞུང་ཚུ་ཐག་བཅད་མ་བཟོ་བར་ཡོདཔ་ལས་ལས་རིམ་འདི་སྤྱི་ལོ་2025ལས་འགོ་བཙུགས་ཚུགས་པའི་རེ་བ་ཡོད། ཏེ་རྩ་གཞུང་ཚུ་བསྐྱར་ཞིབ་འབད་ཚརཝ་ཅིག་ར་འབད་མི་དང་བསྟུན་ད་རེས་དོན་གཅོད་འབད་སྒང་ར་ཡོད། སློབ་སྦྱོང་ལས་རིམ་འདི་ཡང་ལོ་གཉིས་ཀྱི་རིང་ཨིནམ་ད་དེ་སྒང་ཞིབ་འཚོལ་ཚུ་ལུ་གཙོ་རིམ་བཟུང་ནི་ཨིནམ་ལས་གྲུབ་འབྲས་གཞི་བཞག་གི་ལམ་ལུགས་འདི་ཡར་དྲག་བཏང་ཚུགས། Focusing more on research undertakings. ཏེ་སློབ་སྦྱོང་ལས་རིམ་འདི་ལས་བརྟེན་རྒྱལ་ཁབ་ནང་ཨའི་དང་ཨ་ལུ་གི་འཕྲོད་བསྟེན་འདི་ཡར་དྲག་བཏང་ཚུགས་པའི་རེ་བ་འདུག། Through this launch of the program, we believe that the health ལས་རིམ་འདི་བརྒྱུད་དེ་ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་བཏང་སྟེ་རྒྱལ་ཁབ་ནང་འཕྲོད་བསྟེན་དང་ལྡན་པའི་མི་ཁུངས་ཚུ་བཏོན་ཚུགས་པའི་རེ་བ་ཡོད། ཧེ་མའི་ལོ་རྒྱུས་ཚུ་ནང་ལས་རྒྱལ་ཁབ་ནང་ཨ་ལུ་སྐྱེ་བའི་སྐབས་ཨའི་ལུ་སྟབས་མ་བདེཝ་ཐོན་ཏེ་ཤི་རྐྱེན་འབྱུང་མི་གི་གནད་དོན་འདི་མར་ཕབ་སོང་སྟེ་ཡོདཔ་ལས་ལས་རིམ་འདི་གིས་གནད་དོན་འདི་ཧེང་སྐལ་ར་མར་ཕབ་འབད་ཚུགས་པའི་རེ་བ་ཡོད། Master's degree program, we are to definitely reduce further down. ཏེ་སློབ་ཚོགས་འདི་གིས་མི་ལོ་50འཁོར་བའི་དུས་དེབ་དང་ལས་རྟགས་འདི་ཡང་སྒོ་འབྱེད་འབད་ཡོདཔ་མ་ཚད་ཧེ་མའི་སྒྲིག་འཛིན་བཙན་སྐྱོགས་རྡོ་རྗེ་ལུ་ཡང་ཚེ་ཐེངས་གཅིག་གི་རིང་སློབ་ཚོགས་འདི་ལུ་རྒྱབ་སྐྱོར་འབད་མི་ལུ་ངོས་འཛིན་འབད་ནུག། ཏེ་དུས་སྟོན་བརྩི་སྲུང་འདི་ནང་གསོ་བའི་བློན་པོ་དང་གཞན་མི་དཔོན་ཁག་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་མཐར་འཁྱོལ་མི་ཚུ་གིས་གྲལ་བཞུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་རྒྱུ་དངོས་ཁྲལ་བཏབ་ནི་དང་ཁྱིམ་གྱི་ཁང་གླ་ལུ་བརྟེན་ཏེ་འོང་འབབ་བཟོ་མི་ཚུ་གི་དོན་ལུ་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་འདི་ཟླཝ་གཅིག་གི་རིང་ཕར་འཕུལ་རྐྱབ་ནུག། ཏེ་གཟའ་ལྷགཔ་ལུ་ལས་ཁུངས་འདི་གིས་བཀོད་མི་ནང་ལུ་ད་ལྟོ་ཡང་རྒྱུ་དངོས་ཀྱི་ཇོ་བདག་40,000དེ་ཅིག་གིས་ཁོང་རའི་གི་རྒྱུ་དངོས་ཀྱི་ཁྲལ་ཚུ་མ་བཏབ་པར་ཡོད་ཟེར་ཨིན་མས། ཨིན་རུང་མི་ཚུ་གིས་ཁྲལ་བཏབ་ནི་གི་ལམ་ལུགས་འདི་ལཱ་འབད་མ་བཏུབ་ལས་ཁོང་ཆ་ཁྱབ་ཀྱིས་ཁྲལ་བཏབ་ནི་ནང་ལུ་ཐོ་ཕོག་ཡོད་པའི་སྐོར་ལས་ཉོགས་བཤད་བཀོད་ཡོདཔ་ཨིན་མས། དེ་གིས་སྦེ་གཟའ་ལྷགཔ་གི་ཚེ་འོང་འབབ་དང་ཅ་དམ་ལས་ཁུངས་ཀྱིས་དངུལ་རྩིས་ལྷན་ཁག་ལུ་ཁྲལ་བཏབ་ནི་གི་དུས་ཚོད་འདི་ཕར་འཕུལ་རྐྱབ་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་མས། རྒྱལ་ཁབ་ནང་ལུ་ལོ་ཨ་རྟག་ར་སྤྱི་ཟླ་ལྔ་པའི་སྤྱི་ཚེས་2འདི་སློབ་དཔོན་གྱི་ཉིནམ་སྦེ་བརྩི་སྲུང་འབད་མི་དང་བསྟུན་ཏེ་ཐིམ་ཕུག་གི་སློབ་གྲྭ་ཁག་ཚུ་ནང་ལས་སློབ་དཔོན་སྟོང་ཕྲག་ལྷགཔ་ཅིག་དུས་སྟོན་བརྩི་སྲུང་འབད་བར་ལྕང་གླིང་མི་ཐང་ནང་ལུ་འཛོམས་ནུག། ཏེ་དུས་སྟོན་འདི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གྲལ་བཞུགས་གནང་ནུག། སློབ་དཔོན་ཚུ་ལྕང་གླིང་མི་ཐང་ནང་ལྷོད་པའི་སྐབས་བློན་པོ་ཚུ་གིས་ཁ་དར་དང་བཅས་པའི་བསུ་བ་འབད་ཡོདཔ་ད་དུས་སྟོན་འདི་ནང་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ནུག། དུས་སྟོན་འདི་ནང་ཐིམ་ཕུག་གི་སློབ་གྲྭ་40དེ་ཅིག་ནང་ལས་སློབ་དཔོན་དང་སློབ་ཕྲུག་སྟོང་ཕྲག་10ལྷགཔ་ཅིག་འཛོམས་ནུག། As a teacher myself, I feel very དུས་སྟོན་བརྩི་སྲུང་ནང་གྲལ་ཁར་གཏོགས་ཚུགས་ཡོདཔ་ལས་ཁ་རྗེ་བཟང་ཡི། གཞུང་གི་ཁ་ཐུག་ལས་སློབ་དཔོན་དང་སློབ་ཕྲུག་ག་ར་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་སློབ་དཔོན་ག་ར་གིས་ཅི་ལྕོགས་གང་ལྕོགས་སྦེ་ཕྱག་ཞུ་དོ་ཟེར་ཞུ་ནི་ཨིན། Worked so hard, so I feel very happy to be here. ད་སློབ་དཔོན་འབད་དེ་ལོ་མང་ཧེང་རྫོགསཔ་ཅིག་ཡར་སོ་ཡི། ཨིན་རུང་ད་རེས་ཀྱི་ཉིནམ་འདི་གཞན་དང་མ་འདྲཝ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ང་བཅས་བློན་པོ་ལྷན་རྒྱས་ཡོངས་ཀྱིས་ཨ་ནི་བསུ་འདྲེན་མཛད་གནང་སྟེ་ལྷག་པར་དུ་མི་རྗེ་བློན་ཆེན་མཆོག་གིས་ཏེ་ད་རེས་ལས་གཟའ་ཉིམ་ངལ་གསོ་གནང་བའི་གི་སྐོར་ལས་གསུང་བཤད་འདི་ཚུ་ཡང་གནང་། གསོལ་རས་འདི་ཚུ་ཡང་ག་ར་ང་བཅས་སློབ་དཔོན་ཆ་ཁྱབ་ཀྱི་དོན་ལས་གཙོ་བོ་བཟུང་སྟེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ལྷག་པར་དུ་ཏེ་ད་རེས་ལས་རིམ་འགོ་འདྲེན་འཐབ་མི་གིས་ཡང་ད་ལྟོ་ཚུན་ཚོད་སློབ་དཔོན་ཆ་ཁྱབ་ཀྱིས་གོ་མ་མྱོང་བའི་གི་བསྟོད་ཚིག་དང་སྨོན་ཚིག་ལེ་ཤ་གསུངས་གནང་ནི་འདི་གིས་ཏེ་ད་རེས་འབདན་སློབ་དཔོན་ཅིག་ཨིན་པས་སྨ་རེ། མི་སྡེ་ནང་ལུ་སློབ་དཔོན་ལུ་ཨ་ནེམ་ཅིག་གུས་བཀུར་དང་གུས་ཞབས་འདུག་ཟེར་མི་ཅིག་ཚོར་སྣང་ཅིག་བྱུང་ཡི་ཟེར། རང་གི་སེམས་ཀྱི་གཏིང་ལས་ར་ཏེ་བཀའ་དྲིན་བསམ་དགོ། ཏེ་ད་ལྟོ་ང་བཅས་ཀྱིས་གནས་སྐབས་ཅིག་གི་ད་ཨ་ནི་གི་དོན་ལུ་མེན་པར་ཏེ་ང་བཅས་ཀྱིས་ཏེ་ནཱ་ལས་ཕར་འབད་རུང་ཏེ་ད་ཨ་ནི་འདི་ང་བཅས་ཀྱིས་བཀའ་དྲིན་བསམ་ཤེསཔ། We are extremely privileged to attend the ལྕང་གླིང་མི་ཐང་ནང་དུས་སྟོན་བརྩི་སྲུང་འབད་ཚུགས་མི་འདི་གིས་གནམ་མེད་ས་མེད་སེམས་དགའ་ཡི། ཏེ་རྒྱལ་ཁབ་ནང་ཡོད་པའི་སློབ་དཔོན་ཡོངས་ཀྱི་ངོ་ཚབ་སྦེ་སློབ་དཔོན་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན། A very happy Teachers' Day to all the teachers. ཏེ་བློན་ཆེན་གྱིས་སློབ་དཔོན་ཚུ་གི་འགན་ཁུར་ལུ་བསྟོད་པ་རྐྱབ་གནང་སྟེ་ཤེས་རིག་གི་ལམ་ལུགས་འདི་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན། སློབ་དཔོན་གྱི་ཉིནམ་ལུ། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ནགས་ཚལ་མེ་རྐྱེན་ཁག་དྲུག་ཤོར་ཏེ་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་དར་དཀར་རྒེད་འོག་དང་ཨ་ཐང་རྒེད་འོག་ནང་ལུ་མེ་རྐྱེན་ཁག་གཉིས་རེ་དང་ཕང་ཡུལ་དང་སྦྱེད་ནག་རྒེད་འོག་ནང་ལུ་མེ་རྐྱེན་ཁག་རེ་རེ་ཤོར་ཏེ་ཡོདཔ་ཨིན་མས། ཏེ་མེ་ཚུ་ཡང་ནགས་ཚལ་འགོ་དཔོན་དང་དམག་སྡེ་དེ་ལས་བདེ་སྲུངཔ་དང་ས་གནས་ཀྱི་མི་ཚུ་གིས་བསད་དོ་ཡོད་རུང་ས་གོ་ཚུ་གྱེན་ཛ་དྲག་སྦེ་ཡོད་མི་དང་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་མེ་བསད་ནི་ནང་ལུ་ལཱ་ཁག་བཏང་སྟེ་འདུག། ཨིན་རུང་མེ་རྐྱེན་དེ་གིས་མིའི་ཚེ་སྲོག་དང་རྒྱུ་ནོར་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་དེ་དང་གཅིག་ཁར་མེ་ཚུ་ག་ཅི་ལུ་བརྟེན་ཏེ་ཤོར་ཡོདཔ་ཨིན་ན་མ་ཤེས་པར་ཡོདཔ་ཨིན་མས། བུམ་ཐང་ཆུ་སྨད་རྒེད་འོག་རྒྱལ་ཚ་སྤྱི་འོག་གི་མི་སེར་ཚུ་ལུ་ཉེན་སྲུང་དང་ལྡན་པའི་འཐུང་ཆུ་བརྟན་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་ད་ལས་ཕར་ཆུ་མ་ལང་མི་དཀའ་ངལ་ཚུ་མི་ཐོན་ནི་ཨིན་མས། དེ་ཡང་འགྲོ་སོང་དངུལ་ཀྲམ་ས་ཡ་8་གནས་པའི་ཆུའི་ལས་འགུལ་དེ་མཇུག་བསྡུ་མི་དང་བསྟུན་ཏེ་ད་རེས་མི་སེར་ཚུ་ལུ་རྩིས་སྤྲོད་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་དེ་ཡང་བདེ་སྲུངཔ་70དེ་ཅིག་གིས་ན་ཧིང་སྤྱི་ཟླ་9པའི་ནང་ལས་འགོ་བཙུགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཆུ་ལི་ཊར་30000ཤོང་མི་ཆུ་མཛོད་ཁང་དང་མི་སེར་ཚུ་ལུ་ཆུའི་ཀ་ལི་ཚུ་རྐྱབ་བྱིན་ནུག། ལས་འགུལ་དེ་གིས་དགེ་འདུན་སློབ་གྲྭ་དང་ཉེ་འདབས་ཀྱི་མི་སྡེ་ཚུ་རྩིས་ཏེ་ཏེ་རྒྱལ་ཚ་དང་བུ་ལི་གི་ཁྱིམ་གུང་པ་60ལྷགཔ་ཅིག་དང་མི་རློབས་500དེ་ཅིག་ལུ་ཕན་ཐོགས་ནི་ཨིན་མས། ཏེ་བུམ་ཐང་ལུ་གཞུང་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་འབད་དེ་ཆུའི་ལས་འགུལ་འགོ་འདྲེན་འཐབ་མི་དེ་ཐེངས་གསུམ་པ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་རི་དྭགས་མཁས་མཆོག་སྦེ་ལཱ་འབད་མི་ཏེ་ཀུན་བཟང་རྡོ་རྗེ་གིས་རབས་ཆད་ནི་གི་ཉེན་ཁ་ཡོད་པའི་སྤྱ་ཀ་གསེར་གྱི་མདོག་ཅན་ཉམས་སྲུང་འབད་མི་དང་བསྟུན་ཏེ་འབད་མི་དང་ཏེ་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་སེལ་ཡོད་མི་ལུ་ཁ་ཙ་ལོན་ཌོན་ལུ་སྦེ་ཏེ་ཝིཊ་ལི་ཨ་ཝརཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། ཏེ་དུས་ཅི་གཟེངས་བསྟོད་འདི་གི་དོན་ལུ་འཛམ་གླིང་ནང་འཁོད་ལས་ཞུ་ཡིག་100ལྷགཔ་ཅིག་བཙུགས་མི་ཚུ་གི་གྲས་ལས་ཀུན་བཟང་ཁོ་ར་ཉམས་སྲུང་མཁས་མཆོག་བདུན་གྱི་གྲལ་ཁར་ལུ་ཚུད་ནུག། གཟེངས་བསྟོད་འདི་ལུ་གི་རིན་ཨོསི་ཀར་ཟེར་ཡང་སླབ་དོ་ཡོདཔ་ད་རྒྱལ་ཁ་ཐོབ་མི་ཚུ་གིས་ཁོང་ར་གི་ཉམས་སྲུང་གི་བརྩོན་ཤུགས་འདི་འཛམ་གླིང་ནང་ལུ་ཡར་དྲག་གཏང་ནི་གི་དོན་ལས་གསོལ་རས་པའུནཌ་50000རེ་བྱིན་ནུག། འབྲུག་ལུ་གོང་འཕེལ་གྱི་ལས་སྣ་ཚུ་མང་སུ་ཅིག་འགོ་འདྲེན་འཐབ་མི་དེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་གི་གནད་དོན་འདི་ཡར་སེང་འགྱོ་སྟེ་ཡོདཔ་ཨིན། དེ་གིས་སྦེ་སྟབས་མ་བདེཝ་ཚུ་སེལ་ནི་ནང་ཐབས་ལམ་ཚུ་བཏོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་ཀུན་བཟང་གིས་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ཞིབ་འཇུག་ཅིག་འབད་དོ་ཡོད་མི་དང་བསྟུན་གོང་འཕེལ་གྱི་ལས་སྣ་ཚུ་ལས་བརྟེན་སྤྱ་དཀར་ཚུ་ཐབས་ར་མེད་པར་མི་སྡོད་སའི་ས་གོ་ཚུ་ནང་ལས་ཕར་འོང་དོ་ཡོདཔ་སྦེ་མཐོང་ནུག། དེ་གིས་སྦེ་ད་རེས་སྤྱ་དཀར་ཚུ་གིས་སོ་ནམ་དང་ལོ་ཐོག་གི་ཐོན་ཤུགས་བརྒྱ་ཆ་70་དེ་ཅིག་མེདཔ་བཏང་དོ་ཡོདཔ་ཨིན་མས། Put in the shoe of རང་ཡང་སོ་ནམ་པ་ཅིག་ཨིན་པ་ཅིན་ཚལ་མ་ཚུ་ནང་ལས་ཕར་སྡོད་དེ་འཚོ་བ་སྐྱོང་ནི་གི་ཐད་ཁར་མནོ་བསམ་བཏང་ར་མི་ཚུགས་ནི་མས། ཨིན་རུང་སྤྱ་དཀར་ཚུ་མི་སྡོད་སའི་ས་གོ་ནང་ཐོན་པའི་སྐབས་གློག་མེ་ར་བ་དང་སྣུམ་འཁོར་ཚུ་གིས་ཐུག་བཀོ་སྟེ་ཤི་དོ་ཡོདཔ་ལས་ཁོང་ར་གིས་ཁོང་ར་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ཀུན་བཟང་གིས་སྟབས་མ་བདེཝ་འདི་སེལ་ནི་གི་དོན་ལས་ཐབས་ལམ་ཅིག་བཏོན་ཏེ་འདུག། Mechanism is very simple. ཐབས་ལམ་འདི་འཇམ་ཏོང་ཏོ་ཅིག་ཨིན། དེ་ཡང་སྟག་རྫུན་མ་ཚུ་བཟོ་སྟེ་ནང་ན་སྟག་གི་སྐད་རྐྱབ་བཏུབ་བཟོ་མི་གི་འཕྲུལ་ཆས་བཙུགས་ནི་འདི་ཨིན། ཨིན་རུང་ཟླཝ་གསུམ་དང་བཞི་དེ་ཅིག་ལས་སྤྱ་ཚུ་གིས་རྫུན་མ་ཨིནམ་ཧ་གོཝ་ལས་དེ་གིས་སྦེ་ང་བཅས་ཀྱིས་མཐུན་རྐྱེན་འདི་ཡར་དྲག་གཏང་དགོ་པས། And then, like, we have to improve. ད་རེས་གཟེངས་བསྟོད་འདི་ཐོབ་མི་དང་བསྟུན་ཀུན་བཟང་རྡོ་རྗེ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་ཡོད་པའི་ཁོ་རའི་སྡེ་ཚན་གྱིས་ས་གནས་ཀྱི་མི་ཚུ་དང་མཉམ་འབྲེལ་འབད་དེ་གསར་གཏོད་དང་ཐབས་ལམ་ཚུ་བཏོན་ཏེ་ར་སྡོད་ནི་ཨིན་མས། ཏེ་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་མི་སྡེ་ཚུ་གིས་ཁག་ཆེ་བའི་གནས་སྡུད་ཚུ་བསྡུ་ལེན་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། ད་རུང་ཀུན་བཟང་གིས་སྤྱ་དང་འབྲེལ་བའི་སྲོག་ཆགས་ཚུ་གི་ཞིབ་འཇུག་དང་མི་སྡེ་ཞིབ་འཚོལ་འབད་ཐངས་ཀྱི་སྐོར་ལས་ས་གནས་ཀྱི་མི་དང་ནགས་ཚལ་འགོ་དཔོན་30་ལུ་སྦྱོང་བརྡར་ཚུ་བྱིན་ནི་ཨིནམ་མ་ཚད་སློབ་ཕྲུག་ལྔ་ལུ་སློབ་གཉེར་གྲོགས་རམ་ཡང་བྱིན་ནི་ཨིན་མས། I can contribute more and then help golden langurs. They are under threats. ང་གིས་སྤྱ་དཀར་ཚུ་ལུ་རྒྱབ་སྐྱོར་འབད་ཚུགས་ནི་མས། ཏེ་སྤྱ་དཀར་ཚུ་ལུ་གནམ་གཤིས་འགྱུར་བ་ལས་བརྟེན་ཉེན་ཁ་སྦོམ་སྦེ་ཡོདཔ་ལས་ཐབས་ལམ་ཚུ་བཏོན་དགོཔ་འདུག། དེ་གིས་སྦེ་ས་གནས་ཀྱི་མི་སྡེ་ཚུ་ལུ་ལག་ལེན་དངོས་བསྟར་གྱི་ཐབས་ལམ་ཚུ་བཏོན་ནི་དང་ཉམས་སྲུང་འབད་ནི་ནང་མཉམ་འབྲེལ་གྱི་འགན་ཁུར་འབག་དགོཔ་ཁག་ཆེ་ཟེར་མནོཝ་མས། Conservation is imperative for us to coexist alongside wildlife. ཀུན་བཟང་གིས་ཐབས་ལམ་འདི་རྒྱལ་ཁབ་ནང་སྤྱ་དཀར་འཁྱམ་སའི་ས་གོ་ཅིག་ཨིན་མི་གཞལམ་སྒང་དང་དབང་འདུས་ཕོ་བྲང་དེ་ལས་རྩི་རང་དང་དར་དཀར་ན་དེ་བཟུམ་སྦེ་གསར་སྤང་དང་ཀྲོང་གསར་རྫོང་ཁག་ཚུ་ནང་ཡང་བཏོན་ནི་གི་འཆར་གཞི་འདུག། ཏེ་ཝིཊ་ལི་ཨེ་ཝརཌ་གི་གཟེངས་བསྟོད་འདི་ལོ་ལྟར་བཞིན་དུ་ར་ཡུ་ཀེ་ལུ་ཡོད་པའི་ཝིཊ་ལི་རང་བཞིན་མ་དངུལ་གྱིས་འོང་འབབ་ཆུང་བ་དང་བར་མ་འབད་མི་རྒྱལ་ཁབ་ཚུ་ལུ་བྱིན་དོ་ཡོདཔ་ཨིན་མས། འབྲུག་ལུ་གཟེངས་བསྟོད་ཐོབ་མི་འགོ་དང་པ་ར་རེ་བེ་ཀ་པྲ་དཱན་ཨིནམ་ད་མོ་གིས་གཟེངས་བསྟོད་འདི་ཡང་སྤྱི་ལོ་2008་ལུ་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གསར་སྤང་དང་དམིགས་བསལ་གྱིས་དགེ་ལེགས་ཕུག་ལུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ཚུ་གིས་ཐིམ་ཕུག་སྨྱོ་རྫས་ཞིབ་དཔྱད་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་དགེ་ལེགས་ཕུག་དང་རྩི་རང་གི་གཞུང་ལམ་བདའ་སྟེ་དེ་ལས་དགེ་ལེགས་ཕུག་ཁྲོམ་ཁ་ལུ་ཉེན་སྲུང་ལྟ་སྐོར་འབད་ནི་འགོ་བཙུགས་ནུག། ཏེ་དེ་ཡང་ཁྲིམས་སྲུང་འགག་པ་ཚུ་གིས་ཧེ་མ་གི་བདུན་ཕྲག་ནང་ལས་སྣུམ་འཁོར་གྱི་ཡིག་ཆ་ཚུ་ཞིབ་དཔྱད་འབད་ནི་འགོ་བཙུགས་ཡོདཔ་མ་ཚད་སྣུམ་འཁོར་ཐུག་རྐྱེན་མེདཔ་སྦེ་བཞག་ནི་གི་དོན་ལུ་སྡོད་ཡུལ་ཚུ་ལུ་ཆང་དང་སྨྱོ་རྫས་ཡང་བརྟག་དཔྱད་འབད་དོ་ཡོདཔ་ཨིན་མས། དགེ་ལེགས་ཕུག་དང་གསར་སྤང་གི་བར་ན་རྒྱུན་འགྲུལ་འཐབ་མི་སྣུམ་འཁོར་ག་ར་ལམ་དང་ཡིག་ཆ་ཚུ་བལྟ་དོ་ཡོདཔ་མ་ཚད་སྣུམ་འཁོར་ཚུ་ནང་ཞིབ་དཔྱད་ཡང་འབད་དོ་ཡོདཔ་ཨིན་མས། དེ་བཟུམ་སྦེ་སྡོད་ཡུལ་ཚུ་ཡང་ཆང་འཐུང་མ་འཐུང་དང་སྨྱོ་རྫས་སྤྱོད་ཡོད་ག་མེད་ག་གི་བརྟག་དཔྱད་ཚུ་ཡང་འབད་དོ་ཡོདཔ་ཨིན་མས། དེ་བཟུམ་སྦེ་རོགས་ཆས་ཚུ་གིས་སྐྱེལ་འདྲེན་བཱས་ཚུ་ནང་སྨྱོ་རྫས་འབག་ཡོད་མེད་ཀྱི་བརྟག་དཔྱད་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ལམ་དང་དེ་བཟུམ་མའི་གི་ཞིབ་དཔྱད་འབད་མི་འདི་ལུ་མི་ཚུ་གི་ཧོངས་ལས་ངོས་ལེན་ཡོདཔ་སྦེ་ཨིནམ་ད་དེ་ཡང་མི་ཚུ་གིས་དེ་སྦེ་ཞིབ་དཔྱད་འབད་མི་འདི་གིས་ཁོང་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་ཡོདཔ་སྦེ་ཚོརཝ་མས་ཟེར་ཨིན་མས། ཅེཀ་རྐྱབ་པ་ཨིན་པས། ཨ་ནི་ཡང་ལེགས་ཤོམ་ཨིན་པས་ཟེར་མནོཝ་མས་ལགས། ད་ཚེ་སྔོན་ཟེར་བ་ཅིན་འདི་ཧ་ཡོད་འདི་ཚུ་སྦེ་ག་ཅི་ད་ལྟོ་ནཱ་ཊེག་སི་བཏང་མི་འདི་ཚུ་ཝེ་ད་ང་བཅས་ག་དེ་ཤུགས་མ་ཕོག་པར་འབད་དགོ་མས། ད་ང་བཅས་ཅེཀ་རྐྱབ་གནང་ནི་སྦེ་ཡོད་ཟེར་ཏེ་ཨ་ནི་སྦེ་མི་འདི་ཚུ་ག་ར་གི་སེམས་ཁར་ངེས་པར་དུ་ཨ་ནི་སེམས་ཁར་བསྐྱེད་དོ་ཟེར་ཞུ་དོ་ལགས། Traffic police नै भयो होला 50-60 त अन्त सबै। གཞུང་ལམ་གྱི་ཞིབ་དཔྱད་འབད་སའི་ས་གོ་རེ་ནང་སྣུམ་འཁོར་བརྡ་དོན་གྱི་ཁྲིམས་སྲུང་འགག་པ་60་དེ་རེ་བཙུགས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ང་བཅས་སྡོད་ཡུལ་ཚུ་ལུ་སྣུམ་འཁོར་ཁྲིམས་ལུགས་དང་འཁྲིལ་ཏེ་བཏང་དགོ་པའི་སྐོར་ལས་སླབ་ཨིན་མས། ཏེ་འདི་དང་གཅིག་ཁར་ལམ་དང་ཞིབ་དཔྱད་དང་ལྟ་རྟོག་ཚུ་འབད་མི་དེ་གིས་མི་སྡེ་ནང་ཉེན་སྲུང་འོང་ནི་མས། ཞིབ་དཔྱད་ཀྱི་སྐབས་སྡོད་ཡུལ་ཆང་འཐུང་མི་ཚུ་ལུ་ཉེས་བྱ་བཀལ་དོ་ཡོདཔ་མ་ཚད་སྨྱོ་རྫས་སྤྱོད་མི་ཚུ་བསླབ་སྟོན་གྱི་དོན་ལས་དགེ་ལེགས་ཕུག་པདྨ་ལྟེ་བ་ནང་བཏངམ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཀ་ཛག་སི་ཐན་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་22་མན་ཆད་ཀྱི་ཨེ་ཤེ་ཡའི་མཛོ་ཁལ་འགྲན་བསྡུར་གྱི་ཀོར་ཊར་ཕའི་ནཱལ་ནང་ལུ་ད་རེས་འབྲུག་པའི་ལུས་རྩལཔ་ཀུན་ལེགས་ཕུན་ཚོགས་འདི་རྒྱ་གར་གྱི་ལུས་རྩལཔ་ལས་ཕམ་སོཔ་ཨིན་མས། ཏེ་སྐྱེས་ལོ་19་ལང་མི་ཀུན་ལེགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51་གི་དབྱེ་ཁག་ནང་ལུ་དོ་འགྲན་འབད་ནུག། མ་གཞི་ཁོང་གཉིས་ཀྱི་བར་ན་སྐོར་ཐེངས་གསུམ་ཆ་ར་དོ་འགྲན་འབད་བའི་གི་ཤུལ་མ་མཐའ་མཇུག་ཁར་ལུ་སྐུ་སྤུན་ཚུ་གིས་རྒྱ་གར་གྱི་ལུས་རྩལཔ་འདི་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ནུག། ཏེ་སློབ་སྟོན་པ་གིས་སླབ་མི་ནང་ལུ་ད་རེས་ཀུན་ལེགས་ཀྱིས་རྒྱལ་སྤྱི་གི་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་དོ་ཡོད་རུང་ལེགས་ཤོམ་སྦེ་ར་དོ་འགྲན་འབད་ཡི་ཟེར་ཨིན་མས། དེ་དང་གཅིག་ཁར་གཞན་མི་འབྲུག་པའི་མཛོ་ཁལ་རྐྱབ་མི་གཉིསཔོ་འདི་ཡང་འགྲན་བསྡུར་དེ་ལས་ཕམ་སོཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ཨ་ཞེ་སྐལ་བཟང་དབང་མོ་དབང་ཕྱུག་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་སྨན་ཡོན་གྱི་གཙུག་ལག་གོང་མའི་སློབ་སྦྱོང་ཅིག་སྒོ་འབྱེད་མཛད་གནང་ནུག། འབྲུག་པའི་རི་དྭགས་མཁས་མཆོག་ཨིན་མི་ཀུན་བཟང་རྡོ་རྗེ་གིས་སྐྱ་དཀར་གསེར་གྱི་མདོག་ཅན་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་ཝིཊ་ལར་ཨེ་ཝརཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་26་གཟའ་ཉིམ་ལུ་གཟའ་སྐར་དྲོ་པ་ཆུ་ཚོད་7་དང་སྐར་མ་37་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དུག་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་3་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011་ཅན་མ་དང་འཁྲིལ་ཐིམ་ཕུག་མི་དབང་མཁར་ས་ཁ་ལུ་ཡོད་པའི་ཁྲབ་ཨང་29ཀླད་ཀོར་8་ས་ཆ་ཨང་MEW3867་ས་ཆ་རྒྱ་ཚད་11.80་འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་དེ་སྤྱི་ཟླ་ལྔ་པའི་སྤྱི་ཚེས་7་ལས་15་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སློབ་ཕྲུག་ཚུ་གིས་གོང་གི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་འབད་དེ་ཡོད་པ་ཅིན་རང་སོའི་འགྲུལ་འཕྲིན་ཚུ་དུས་རྒྱུན་རང་དང་གཅིག་ཁར་བཞག་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་བོབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་གི་ནང་འཁོད་དུས་མཐུན་འབད་དགོཔ་དང་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7་ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འགྲན་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་ལྟར་དུ་ལེགས་ནི་དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་ དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་གྲྭ་ས་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་29པ་འདི་རང་ཟླ་3པའི་གི་28ལས་བླམ་ཀུན་བཟང་རྣམ་རྒྱལ་དབུ་བཞུགས་ཐོག་ལས་སྒོམ་ཆེན་ཞལ་གྲངས་25གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལམ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་ཡབ་གོང་ས་འཇིགས་མེད་དབང་ཕྱུག་དང་ཡུམ་རྒྱལ་བཙུན་ཨ་ཞེ་ཕུན་ཚོགས་ཆོས་སྒྲོན་གྱི་སྲས་ལུ་སྤྱི་ལོ་1928་ས་འབྲུག་ཟླ་གསུམ་པའི་ཚེས་13་ལུ་ཆོས་འཁོར་རབ་བརྟན་རྩེ་ཡི་འཕྲུལ་སྤང་གི་ཕོ་བྲང་ནང་ལུ་སྐུ་འཁྲུངས་ནུག། ཏེ་མི་དབང་མཆོག་དགུང་ལོ་7་དེ་ཅིག་ལས་ནང་པའི་ཆོས་དང་ཨིང་སྐད་ཀྱི་སློབ་སྦྱོང་གཟིགས་ནི་འགོ་བཙུགས་ཏེ་སྐུ་ན་གཞོན་པའི་སྒང་ལས་ར་ཡབ་ཀྱི་སྐུ་མདུན་ལུ་འཆམ་སྒར་པའི་དྲིལ་བརྒྱུད་དེ་རང་ལུགས་སྒྲིག་ལམ་རྣམ་གཞག་ལུ་སྦྱང་བ་མཛད་ཡོདཔ་ཨིན་མས། ཏེ་མི་དབང་མཆོག་གི་སྐུ་ཡོན་འཕྲོ་མཐུད་ཡང་ཀ་ལི་ཕུ་དང་བྲི་ཊན་རྒྱལ་ཁབ་ནང་ལུ་གཟིགས་གནང་སྟེ་དགུང་ལོ་18་ལུ་ཡབ་རྗེ་དམ་པ་མཆོག་གིས་ཆོས་འཁོར་རབ་བརྟན་རྩེའི་མགྲོན་གཉེར་གྱི་གོ་ས་གནང་སྟེ་ལོ་གསུམ་གྱི་རིང་ཕྱག་ཞུ་བཅུག་ཡོདཔ་ཨིན་མས། དེ་ལས་སྤྱི་ལོ་1950་ལུ་སྤ་རོ་དཔོན་སློབ་ཀྱི་གོ་གནས་བཞེས་ཏེ་ལོ་གཅིག་གི་རྒྱབ་ལས་སྤ་རོ་རིན་སྤུངས་རྫོང་ནང་སྦེ་དགོངས་གཟིམ་བསོད་ནམས་སྟོབས་རྒྱས་དང་རང་གནས་ཆོས་དབྱིངས་དབང་མོའི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་མཆོག་རྒྱལ་བཙུན་སྦེ་བཀྲ་ཤིས་མངའ་གསོལ་མཛད་གནང་ནུག། ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་སྤ་རོ་དཔོན་སློབ་ཀྱི་གོ་གནས་བཞེས་ཏེ་ལོ་གཉིས་ཀྱི་ཤུལ་ལས་སྤྱི་ལོ་1952་ལུ་ཡབ་རྗེ་དམ་པ་མཆོག་དགོངས་པ་རྫོགས་སོངམ་ལས་མི་དབང་མཆོག་ལོ་དེ་གི་ཆུ་འབྲུག་ཟླ་བརྒྱད་པའི་ཚེས་19་ལུ་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་སྦེ་ཁྲི་མངའ་གསོལ་ཞུ་ཡོདཔ་ཨིན་མས། ཏེ་དེ་གི་ཤུལ་ལས་རྒྱལ་པོའི་ཕོ་བྲང་ཡང་བུམ་ཐང་ལས་ཐིམ་ཕུག་ལུ་གནས་སྤོ་གནང་སྟེ་ཐིམ་ཕུག་འདི་གཏན་འཇགས་ཀྱི་རྒྱལ་ས་ལྟེ་བ་ལུ་གྱུར་ཡོདཔ་ཨིན་མས། ཏེ་མི་དབང་མཆོག་གི་གསེར་ཁྲི་གུ་བྱོན་ཞིནམ་ལས་ཆབ་སྲིད་ཀྱི་ཕྱག་འགན་ཚུ་ཧེ་མ་ཡབ་རྗེ་དམ་པ་གིས་ལེགས་སྒྱུར་གྱི་ཕྱག་ལཱ་གཟིགས་གནང་ཡོད་མི་ཚུ་འཕྲོ་མཐུད་དེ་ར་གནང་སྟེ་དང་པ་ར་མི་དབང་མཆོག་གིས་མི་སེར་ཚུ་གི་སྐྱིད་སྡུག་དང་རེ་འདོད་ཚུ་མཁྱེན་ཚུགས་ནི་གི་དོན་ལུ་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་དཀའ་ངལ་སེལ་ནི་གི་ཕྱག་ལཱ་ཚུ་འགོ་བཙུགས་གནང་ཡོདཔ་ཨིན་མས། ཏེ་ཨ་ནི་ཕྱག་ལཱ་ཚུ་ཡང་མི་སེར་ས་གཞི་མེད་མི་ཚུ་ལུ་ས་ཡི་སྐྱིད་སྡུག་གནང་སྟེ་རང་དབང་གི་ས་གཞི་མཐོ་ཚད་ཨེ་ཀར་30་ལུ་བཟོ་གནང་། དེ་ལས་ས་ཐེབས་ཚུ་ས་གཞི་མེད་མི་ཚུ་ལུ་གནངམ་མ་ཚད་ས་ཁྲལ་མར་ཕབ་དང་མི་སེར་སྤྱང་ཀ་ཚུ་ལུ་ཁྲལ་མ་ཕོག་པའི་གི་དགོངས་ཡངས་གནང་མི་ཁར་ལྷག་པར་དུ་འགྲོ་བ་མིའི་ལུས་ལུ་དབང་ཆ་གཞན་དང་འདྲ་མཉམ་མེད་པའི་མི་ཚེ་ཧྲིལ་པོ་འོག་ལས་ལཱ་འབད་སྡོད་དགོ་མི་ཇོ་བོ་འཇམ་གྱི་རིང་ལུགས་རྩ་མེད་བཟོ་གནང་སྟེ་རང་དབང་གནང་ཡོདཔ་ཨིན་མས། འབྲུག་རྒྱལ་གསུམ་པ་གིས་མཛད་པའི་སྐབས་ལུ་ཏེ་འབྲུག་རྒྱལ་གསུམ་པ་འདི་གིས་ཏེ་ལོ་གཅིག་རྒྱལཔོ་འདི་འདི་གིས་ཏེ་ལོ་གཅིག་བཟོ་བའི་སྒང་ལས་ཏེ་གནམ་མེད་ས་མེད་ཁོ་ར་ཏེ་མ་པ་ལས་ཏེ་གཅིག་རེ་གཅིག་གཉིས་གཉིས་ཟེར་དེ་སྦེ་ཏེ་འཇིག་རྟེན་སྐྱིད་དེ་མེད་དེ་སྦེ་སླབ་མས་ག་གིས་ཏེ། འདི་འབད་ནི་འདི་གིས་ཏེ་ད་མི་སེར་འདི་ཚུ་ཏེ་ག་ར་ཡར་རྒྱས་གཏང་མི་གི་འདི་ཚུ་སྦེ་ཏེ་མི་ག་ར་ཏེ་ཧེ་མ་ཏེ་ཁྲབ་ཟུབ་ཟེར་ཁྲབ་ཏུ་ཟུབ་ཟེར་འདུག། ཟབ་ཁྱི་ཟུབ་ཟེར་འདུག། ཏེ་འདི་གི་སྐབས་ལས་འབད་ཞིན་ན་འཇིགས་མེད་རྡོ་རྗེ་སྐབས་ལས་ཏེ་མི་དྲག་ཅིག་མེད། ཁྲབ་ཟུབ་ཟེར་མེད། དྲག་ཁྱི་ཟུབ་ཟེར་མེད། མི་ག་ར་མཉམ་མཉམ་ཅོག་སྟེ་སྦེ་བཟོ་བཏང་སྦེ་ཏེ་གནམ་མེད་ས་མེད་དགའ་བ་དང་སྐྱིད་པ་བཟོ་བཟོ་མི་འདི་ཏེ་ང་བཅས་ར་འབྲུག་རྒྱལ་གསུམ་པ་གི་བཀའ་དྲིན་ལས་ཨིན་པས། དེ་ལས་མི་དབང་མཆོག་གིས་རྩ་ཁྲིམས་ཀྱི་རྨང་གཞི་ལེགས་བཅོས་འབད་ནི་འགོ་བཙུགས་གནང་ཡོད་པའི་ཁར་སྤྱི་ལོ་1953་ལུ་ འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་གཞི་བཙུགས་གནང་སྟེ་ལོ་རེའི་ནང་ཐེངས་གཉིས་རེ་ཚོགས་གནང་མི་ཁར་ཁྲིམས་བཟོའི་འགན་ཁུར་གུ་གཞུང་གི་ཡན་ལག་འཛིན་སྐྱོང་ལྷན་སྡེ་ལུ་གྲོས་བསྟུན་གྱི་འདུ་ཚོགས་ཅན་ཅིག་སྦེ་ཕྱག་ཞུ་ནི་གི་དབང་ཚད་དང་ལཱ་འགན་ཚུ་དབྱེ་བ་ཁ་གསལ་བཏོན་གནང་ཡོདཔ་ཨིན་མས། ཏེ་སྤྱི་ལོ་1965ལུ་བློ་གྲོས་ཚོགས་སྡེ་གཞི་བཙུགས་གནང་ཡོདཔ་མ་ཚད་སྤྱི་ལོ་1968ལུ་སྲིད་བྱུས་ཚུ་བཟོཝ་དང་བཅའ་མར་གཏོགས་ཐོག་ལས་གྲོས་ཐག་བཅད་མི་ཆེ་མཐོའི་གནས་ཚད་ཅན་གྱི་འཛིན་སྐྱོང་ལྷན་སྡེའི་འདུ་ཚོགས་མི་དབང་མངའ་བདག་རིན་པོ་ཆེ་མཆོག་ཁྲི་འཛིན་མཛད་ཐོག་ལས་ལྷན་ཁག་ཚུ་ནང་མི་དབང་མཆོག་གི་སྐུ་ཚབ་དང་བློན་པོ་ཚུ་དེ་ལས་བློ་གྲོས་ཚོགས་སྡེ་གི་འཐུས་མི་ཚུ་དང་བཅས་པའི་ལྷན་རྒྱས་གཞུང་ཚོགས་གཞི་བཙུགས་གནང་ནུག། དོ་རུང་ལོ་འདི་ནང་ར་མི་དབང་མཆོག་གིས་ཧེ་མ་སྤྱི་ལོ་1953ལུ་རྒྱལ་ཡོངས་ཚོགས་འདུ་གཞི་བཙུགས་གནངམ་ད་འཐུས་མི་130ལས་150ལུ་ཡར་སེང་གནང་སྟེ་མི་སེར་གྱིས་བཙག་འཐུ་འབད་བའི་སྐུ་ཚབ་དང་གྲྭ་ཚང་དེ་ལས་རྒྱལ་གཞུང་གི་སྐུ་ཚབ་ཚུ་ཡང་བཙུགས་གནང་ཡོདཔ་ཨིན་མས། ཏེ་དོ་རུང་སྤྱི་ལོ་1968ལུ་ཁྲིམས་སྐྱོང་ལྷན་སྡེ་འདི་འཛིན་སྐྱོང་ལས་སོ་སོ་ཕྱེ་སྟེ་ཐིམ་ཕུག་ཁྲིམས་ཁང་གོང་མ་གཞི་བཙུགས་གནང་མི་ཁར་རྫོང་ཁག་གཞན་ཚུ་ནང་ལས་ཕར་ཡང་ཁྲིམས་ཁང་གཞི་བཙུགས་གནང་སྟེ་ཁྲིམས་དཔོན་ཚུ་བསྐོ་གནང་ནུག། ཏེ་མི་སྡེ་དང་རྩ་ཁྲིམས་ཀྱི་ལེགས་བསྒྱུར་གནང་མི་ཚུ་གིས་མ་དོ་བར་རྒྱལ་ཁབ་ཀྱི་དོན་ལུ་ད་རེས་ནངས་པའི་དུས་སྐབས་དང་བསྟུན་ཏེ་གལ་གནད་ཅན་གྱི་བསྒྱུར་བཅོས་གནང་དགོཔ་གཟིགས་ཡོདཔ་ལས་རྒྱལ་གཞུང་གི་ཡན་ལག་འཛིན་སྐྱོང་ལྷན་སྡེ་འདི་ཆུང་ཀུ་དང་ཁྱད་ནུས་ཅན་སྦེ་བཟོ་གནང་ཡོད་པའི་ཁར་ཕྱི་འབྲེལ་ལས་དོན་དང་གོང་འཕེལ་གྱི་ལས་རིམ་ཚུ་ནང་སྔར་ལས་ལྷག་སྟེ་ཡར་རྒྱས་གཏང་ནི་འགོ་བཙུགས་གནང་ནུག། ཏེ་ལོ་རིམ་བཞིན་དུ་རིག་གསར་གོང་འཕེལ་གྱི་གནོན་ཤུགས་དང་ཕྱིའི་རྒྱལ་ཁབ་ཚུ་དང་འབྲེལ་བ་འཐབ་ནི་ཡར་ཕར་འགྱོ་བའི་སྒང་ལས་སྲིད་གཞུང་ཡང་རྒྱ་སྐྱེད་གནང་སྟེ་ལྷན་ཁག་སོ་སོའི་འགོ་འཛིན་བློན་པོ་བསྟན་རྒྱས་དང་དངུལ་རྩིས་སྐྱིད་སྡུག་དང་གོང་འཕེལ་དེ་ལས་ཞབས་ཏོག་བློན་པོ་ཚུ་གསར་བསྐོ་གནངམ་མ་ཚད་དངུལ་རྩིས་ལྷན་ཁག་དང་གོང་འཕེལ་ལྷན་ཁག་ནང་མི་དབང་མཆོག་གི་སྐུ་ཚབ་བསྐོ་གནང་མི་ཁར་ལྷན་ཁག་ཚུ་གི་འོག་ལས་གོ་གནས་སོ་སོ་ལེ་ཤ་བསྐོས་ཏེ་ལཱ་འབད་དགོཔ་བྱ་སྟབས་བདེ་ཏོག་ཏོ་བཟོ་གནང་ནུག། དེ་བཟུམ་སྦེ་འབྲུག་རྒྱལ་པོ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྫོང་ཁག་བདག་སྐྱོང་ནང་ལུ་གཞུང་གི་སྲིད་བྱུས་དང་འཆར་གཞི་དེ་ཚུ་ནུས་ཤུགས་ཅན་སྦེ་འགན་ཁུར་འབག་ཚུགས་ནི་གི་དོན་ལས་ས་གནས་ཀྱི་བདག་སྐྱོང་ཁ་ཐུག་ལུ་དེང་དུས་དང་བསྟུན་པའི་ཡར་རྒྱས་ཀྱི་གོམ་པ་མདུན་ཕྱོགས་ལུ་སྤོ་ནི་བྱ་སྦོམ་སྦེ་འགོ་བཙུགས་གནང་ཡོདཔ་ཨིན་མས། ཏེ་ཧེ་མ་སྤྱི་ལོ་1960གྲངས་ལུ་རྫོང་ཁག་བདག་སྐྱོང་གི་འགོ་འཛིན་རྫོང་དཔོན་ཟེར་ཡོད་ས་ལས་སྤྱི་ལོ་1969ལས་རྫོང་བདག་ལུ་བསྒྱུར་བཅོས་གནང་ཡོདཔ་ཨིན་མས། དེ་ལས་སྤྱི་ལོ་1955ལུ་མི་དབང་མཆོག་གིས་དྲག་པོའི་དམག་མི་གཞི་བཙུགས་ཀྱི་འགོ་འདྲེན་འཐབ་གནང་སྟེ་འབྲུག་རྒྱལ་གཞུང་བསྟན་སྲུང་དམག་སྡེ་གཞི་བཙུགས་གནང་མི་ཤུལ་ལས་རྒྱལ་པོའི་སྐུ་སྲུང་དམག་མི་དང་དེ་ལས་སྤྱི་ལོ་1965ལུ་རྒྱལ་གཞུང་ཁྲིམས་སྲུང་འགག་སྡེ་གཞི་བཙུགས་གནང་ཡོདཔ་ཨིན་མས། ང་བཅས་དམག་མི་ཚུ་ག་ར་ཕྱེད་གོ་གྱོན་གུ་ཞྭམོ་འདི་སྦོ་ལོག་སྦེ་ཏེ་ཕྱེད་འདི་ག་ར་ང་བཅས་འབྲུག་པའི་གི་གོ་ལ་སྦེ་ར་ཨིན། ཏེ་ད་དེ་སྦེ་མི་བཏུབ་པས། ཨ་ཙི་ཅིག་ང་བཅས་ཏེ་རོགས་ད་ཨ་ཙི་མཐུནམ་སྦེ་ར་བཟོ་དགོ་པས་ཟེར་རྒྱལ་པོའི་མགྲོན་གཉེར་འཕྲིན་ལས་དང་ཏེ་ང་སྦེ་དེ་གིས་སྦེ་བཟོ་ཟེར་བཀའ་གནང་། དེ་ལས་ཨ་ནི་སྦེ་འབདཝ་ད་ཏེ་སྤྲེལ་རྒྱན་དང་འདི་ཚུ་ག་ར་ཏེ་ཨ་ནི་ཐུགས་ཀྱི་ཕྱག་མཚན་སྦེ་ཏེ་ཨ་ནི་དཔའ་དར་རྒྱ་གྲམ་འདི་ཡེ་ཤེས་མགོན་པོ་གི་ཕྱག་མཚན་ཨིན། དེ་ལས་དཔའ་དར་རྒྱ་གྲམ་གྱི་གུ་ལུ་ཏེ་གྲི་གུག་ཡོད། ཨ་ནི་འདི་ལས་མགོན་རྒྱ་རོ་གདོང་ཅན་གྱི་ཕྱག་མཚན་ཨིན། དེ་ལས་ཏེ་རྒྱལ་པོའི་གི་སྐུ་སྲུང་གི་འདི་ཚུ་གསེར་གྱི་འཁོར་ལོ་ཟེར། ཏེ་ཨ་ནི་འདི་སེརཔོ་དང་དམརཔོ་ཡོད་མི་འདི་ཆོས་སྲིད་གཉིས་ཟུང་འབྲེལ་སྦེ་འབད་ནི་འདི་གིས་ཆོས་སྲིད་གཉིས་ལྡན་གྱི་རྒྱལ་ཁབ་འབད་ནི་འདི་གིས་ཨ་ནི་འདི་གི་རྟགས་མཚན་ཨིན། ཏེ་མི་དབང་མཆོག་གིས་ང་བཅས་རའི་རྒྱལ་ཁབ་ཀྱི་ལམ་སྲོལ་སྲོལ་རྒྱུན་གྱིས་ཕྱུག་སྟེ་ཡོད་མི་འདི་མི་ཉམས་རྒྱུན་སྐྱོང་འབད་ནི་ལུ་གཙོ་བོ་བཏོན་གནང་སྟེ་རང་ལུགས་ཀྱི་ཞབས་ཁྲ་དང་འཆམ་ལྷ་བྲིས་དང་རི་མོ་དེ་ལས་འཇིམ་བཟོ་ལ་སོགས་པ་ཡར་རྒྱས་གཏང་ནིའི་དོན་ལས་སློབ་གྲྭ་ལེ་ཤ་གཞི་བཙུགས་གནང་ནུག། ཏེ་སྤྱི་ལོ་1961ལུ་སྤ་རོ་སྟག་རྫོང་ལུ་རྒྱལ་ཡོངས་འགྲེམས་སྟོན་ཁང་དང་སེམས་རྟོགས་ཁ་རིག་གནས་སློབ་གྲྭ་གཞི་བཙུགས་གནང་ཡོདཔ་མ་ཚད་མི་དབང་མཆོག་གིས་ཆོས་སྐད་དང་རྫོང་ཁའི་དཔེ་ཆ་ཚུ་ཡང་ལངམ་སྦེ་པར་སྐྲུན་འབད་བཅུག་མི་དེ་གིས་ད་རེས་ཆོས་སྐད་དང་རྫོང་ཁ་ལུ་ཕན་སྦོམ་ཐོགས་ཡོདཔ་ཨིན་མས། ཏེ་ལོ་ངོ་བརྒྱ་ཕྲག་ལས་བཅད་དེ་རྫོང་ཁ་འདི་རྒྱལ་ཁབ་ནང་རྒྱལ་ཡོངས་དང་གཞུང་འབྲེལ་གྱི་ཁ་སྐད་སྦེ་གཞི་བཙུགས་འབད་ཡོད་རུང་ངག་ཐོག་ལུ་རྐྱངམ་ཅིག་ཨིནམ་ལས་ཡིག་ཆ་དང་ཡིག་འགྲུལ་ཚུ་ག་ར་ཆོས་སྐད་ཐོག་ལག་ལེན་འཐབ་སྟེ་སྡོད་མི་འདི་སྤྱི་ལོ་1960གྲངས་ལས་མི་དབང་མངའ་བདག་མཆོག་གིས་རྫོང་ཁ་ཡིག་ཐོག་ལུ་འབྲི་ནི་གོང་འཕེལ་གཏང་དགོ་པའི་གི་བཀའ་རྒྱ་གནང་སྟེ་རྫོང་ཁའི་སྐད་ཡིག་ཡར་རྒྱས་གོང་འཕེལ་གཏང་ནི་གི་ལཱ་འགོ་བཙུགསཔ་ད་ མི་དབང་མངའ་ཞབས་ཁོ་ར་ཡིག་བཟོ་མཁན་དང་མཁས་པ་ཨིནམ་མ་ཚད་ཐུགས་ཀྱི་སྤྲོ་བ་ཡང་སྦོམ་ཡོདཔ་ལས་རྫོང་ཁའི་སྐད་ཡིག་ཡར་རྒྱས་གཏང་ནི་ལུ་རིན་ཐང་དང་བྲལ་བའི་གྲོགས་རམ་ཚུ་གཟིགས་གནངམ་ལས་བརྟེན་ད་རེས་འབྲུག་རྒྱལ་ཁབ་ནང་སྒྱུ་རྩལ་དང་ལམ་སྲོལ་འདི་ཚུ་མ་ཉམས་པར་དར་ཞིང་རྒྱས་ཏེ་ཡོད་མི་འདི་དེ་ལས་བརྟེན་ཏེ་ཨིན་པས། ཏེ་ང་བཅས་རའི་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་གཟུར་གནས་སྦེ་འཕྲོ་མཐུད་དེ་ར་སྡོད་པ་ཅིན་ཉེན་ཁ་འབྱུང་ནི་ཨིནམ་ཧེ་མ་ལས་མཁྱེན་ཡོདཔ་ལས་ཕྱིའི་རྒྱལ་ཁབ་གཞན་དང་འབྲེལ་བ་རྒྱ་སྦོམ་སྦེ་འཐབ་སྟེ་གོང་འཕེལ་གཏང་ནི་འགོ་བཙུགས་གནང་ནུག། ཏེ་དེ་ཡང་སྤྱི་ལོ་1958ལུ་རྒྱ་གར་གྱི་སྲིད་བློན་ཇ་ཝར་ལཱལ་ནེ་རུ་མཆོག་གཞུང་དོན་གཟིགས་སྐོར་གནང་པར་བྱོན་མི་དེ་གིས་ང་བཅས་རའི་རྒྱལ་ཁབ་ནང་གོང་འཕེལ་འཆར་གཞི་བརྩམ་པའི་སྒང་ཡོད་མི་ཚུ་ཞི་འགྲིག་སོངམ་གིས་མ་ཚད་འབྲུག་རྒྱལ་ཁབ་ཀྱི་རྒྱལ་སྤྱིའི་མཐུན་འབྲེལ་གྱི་རྒྱལ་རབས་ནང་ལུ་ཡང་གལ་ཆེན་ཅིག་སྦེ་ཚུད་དེ་ཡོདཔ་ཨིན་པས། ཏེ་ཨོ་རྒྱན་དཔལ་རི་ཕོ་བྲང་གི་ཐང་ནང་ལུ་སྦེ་འབྲུག་མི་ཚུ་ལུ་གནང་མི་གི་གསུང་བཤད་ནང་སྲིད་བློན་མཆོག་གིས་ཁོང་གི་རེ་སྨོན་ཟེར་རུང་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་སྦེ་ར་སྡོད་དེ་མི་སེར་ཚུ་གི་སྡོད་ཐངས་དང་རྒྱལ་ཁབ་ཀྱི་ཡར་རྒྱས་གཏང་ནི་ཚུ་ཁྱོད་ར་གི་རེ་འདོད་ལྟར་དུ་འབད་ནི་འདི་ཨིན་ཟེར་གསུངམ་མ་ཚད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དམ་ཟབ་སྦེ་བཞག་སྟེ་གཅིག་གིས་གཅིག་ལུ་གྲོགས་རམ་འབད་དེ་སྡོད་དགོཔ་འདི་ག་ནི་བ་ཁག་ཆེ་ཟེར་གསུངས་གནང་ཡོདཔ་ཨིན་མས། हमारे दोनों देश हिमालय की रक्षा में तले हैं। ཏེ་འདི་གི་ཤུལ་ལུ་རྒྱལ་ཁབ་རང་དབང་ཅིག་འདི་ཐོབ་ཅི་ཟེར་ཨིན། ཏེ་མི་དབང་མཆོག་གིས་མི་སེར་ཚུ་གི་ཁེ་ཕན་ལུ་གཟིགས་ཏེ་རྒྱ་འབྲུག་གཉིས་ཀྱི་མཐུན་འབྲེལ་འདི་གི་གོ་སྐབས་ལེན་ཏེ་སྤྱི་ལོ་1961ལུ་འཆར་དངུལ་ས་ཡ་107རྒྱ་གར་གཞུང་གི་རྒྱབ་སྐྱོར་གྱི་ཐོག་ལས་ལོ་ལྔ་རེ་འབད་བའི་འཆར་གཞི་གི་ལཱ་ཚུ་འགོ་བཙུགས་གནང་ནུག། ཏེ་འཆར་གཞི་འདི་གི་དམིགས་ཡུལ་གཙོ་བོ་ར་ང་བཅས་རའི་རྒྱལ་ཁབ་འདི་གཟུར་གནས་ཅན་གྱི་གནས་སྟངས་ལས་ཐོན་ནི་གི་དོན་ལུ་འཁོར་ལམ་ཚུ་རྒྱ་གར་རྒྱལ་ཁབ་དང་མཐུད་དེ་བཟོ་ནི་ལུ་ཨིན་མས། ཏེ་འཁོར་ལམ་གྱི་ལཱ་ཚུ་ཐིམ་ཕུག་དང་སྤ་རོ་ལས་ཕུན་ཚོགས་གླིང་ཀྲོང་གསར་ལས་དགེ་ལེགས་ཕུག་རྩི་རང་ལས་གསར་སྤང་དེ་ལས་བཀྲ་ཤིས་སྒང་ལས་བསམ་གྲུབ་ལྗོངས་མཁར་ཚུན་འཁོར་ལམ་བསལ་གནང་སྟེ་དེང་སང་གི་འགྲུལ་འཁོར་དང་རྒྱུ་འབྲེལ་གྱི་མཐུན་རྐྱེན་ཚུ་གཞི་བཙུགས་འབདཝ་མ་ཚད་མི་སེར་ཚུ་གི་འགྲུལ་སྐྱེལ་དོན་ལས་འབྲུག་གཞུང་གཏོང་ལེན་སྡེ་ཚན་ཡང་འགོ་བཙུགས་གནང་ནུག། ཏེ་སྤྱི་ལོ་1962ལུ་འབྲུག་གི་འགྲེམས་རྟགས་པར་སྐྲུན་འབད་ནི་འགོ་བཙུགས་ཏེ་སྦེ་འབྲུག་འགྲེམས་ཀྱི་ཡིག་ཚང་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་གཞི་བཙུགས་གནང་ནུག། ཏེ་ང་བཅས་རའི་འབྲུག་འགྲེམས་ཡིག་ཚང་གིས་པར་སྐྲུན་འབད་མི་འགྲེམས་རྟགས་ཚུ་འཛམ་གླིང་རྒྱལ་སྤྱི་ལུ་སྙན་གྲགས་བྱུང་ཚུགས་ཏེ་ཡོདཔ་ཨིན་མས། ཏེ་མི་དབང་མཆོག་གིས་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་དེང་སང་གི་ཤེས་རིག་ཡོན་ཏན་འདི་ག་ནི་བ་ཁག་ཆེཝ་ཅིག་ལུ་གཟིགས་ཏེ་སློབ་གྲྭ་གསརཔ་ཁག་ལེ་ཤ་རྐྱབ་སྟེ་རྒྱལ་ཁབ་ནང་འཁོད་ར་འབྲུག་པའི་ཨ་ལུ་ཚུ་ལུ་ཤེས་ཡོན་ལྷབ་ཚུགསཔ་བཟོ་གནང་ནུག། Days of the week. Monday, Tuesday, Wednesday, Thursday, Friday, Saturday, Sunday. ཏེ་མི་དབང་མཆོག་གིས་ལོ་ལྔའི་འཆར་གཞི་གཉིས་པའི་ནང་འཆར་གཞི་དང་པའི་མ་དངུལ་ལས་ལོག་ལྟབ་བ་ལྷགཔ་སྦེ་གནང་སྟེ་སྤྱི་ལོ་1971ལུ་ལོ་ལྔའི་འཆར་གཞི་གཉིས་པ་མཇུག་བསྡུ་བའི་སྒང་ལས་སློབ་གྲྭ་105དང་སློབ་ཕྲུག་11600ཡོདཔ་མ་ཚད་བསམ་རྩེ་ལུ་སློབ་དཔོན་སློབ་སྦྱོང་སྤེལ་ཁང་དང་ཕུན་ཚོགས་གླིང་ལུ་བཟོ་རིག་སློབ་གྲྭ་གཞི་བཙུགས་གནང་། དེ་ལས་རྒྱ་གར་དང་ཕྱིའི་རྒྱལ་ཁབ་ཚུ་ནང་འབྲུག་པའི་སློབ་ཕྲུག་500ལས་ལྷག་སྟེ་དཔེ་ཆ་ལྷབ་ནི་གི་གྲོགས་རམ་ཚུ་ཐོབ་ཡོདཔ་ཨིན་མས། ཏེ་མི་དབང་མཆོག་གིས་ང་བཅས་རའི་མི་སེར་ཚུ་ལུ་སྐྱིད་སྡུག་སྦོམ་ཤོས་ར་ནཝ་ཚཝ་བྱུངམ་ད་སྨན་བཅོས་རྐྱབ་ནི་འདི་ཨིནམ་ལས་ཐིམ་ཕུག་ལུ་སྦེ་གསོ་བའི་ལས་ཁུངས་གཞི་བཙུགས་གནང་སྟེ་སྨན་ཁང་གསུམ་དང་རྒྱལ་ཁབ་ཀྱི་ས་གནས་སོ་སོ་ཚུ་ནང་སྨན་ཁང་ཆུང་ཀུ་11གཞི་བཙུགས་གནང་ཡོདཔ་ཨིན་མས། ཏེ་འཆར་ལོ་དང་པོའི་ནང་འཁོད་ར་ལས་ཁུངས་གཞན་ནགས་ཚལ་དང་སོ་ནམ་སྒོ་ནོར་དང་གློག་མེ་ལས་ཁུངས་འགོ་བཙུགས་ཡོདཔ་མ་ཚད་སོན་ཡར་སེང་གི་མཐུན་རྐྱེན་དང་སོ་ནམ་ཞིབ་འཚོལ་ལྟེ་བ་སྒོ་ནོར་དང་ལུག་རིགས་རྒྱུད་སྤེལ་མི་ཞིང་ཁ་ཚུ་ཡོདཔ་སྦེ་བཙུགས། དེ་ལས་ནགས་ཚལ་ཉམས་སྲུང་དང་ནགས་ཚལ་གྱི་ཐོན་ཁུངས་ཚུ་སྤྱོད་ནི་འགོ་བཙུགས་གནང་ནུག། ཏེ་སྤྱི་ལོ་1966ལས་ ལོ་ལྔའི་འཆར་གཞི་གཉིས་པ་ནང་འཆར་དངུལ་ཡར་སེང་གནང་སྟེ་སོ་ནམ་གྱི་ཁ་ཐུག་ལུ་ཤུགས་སྦོམ་བཏོན་གནངམ་ལས་བཟའ་འཐུང་དང་སྤུས་ཚད་ལྡན་པའི་སོན་གྱིས་མ་ཚད་པར་དངུལ་ཐོག་ཨེ་པཱལ་དང་ཚལ་ལུ་དེ་ལས་ཨེ་ལན་ཅི་ཚུ་གི་ཐོན་སྐྱེད་ཡར་སེང་བཏང་གནང་ནུག། ཏེ་དེང་སང་གི་ཞིང་ཁ་དང་ལུད་ཚུ་ངོ་སྤྲོད་འབད་ནི་འགོ་བཙུགས། སོ་ནམ་ཞིབ་འཚོལ་ཁང་དང་རྒྱ་སྐྱེད་ལྟེ་བ་15གཞི་བཙུགས་གནངམ་མ་ཚད་སྒོ་ནོར་རིགས་རྒྱུད་སྤེལ་ས་ལྟེ་བ་བཙུགས་ཞིནམ་ལས་སྒོ་ནོར་ཡར་དྲག་སྦོམ་སྦེ་བཏང་གནང་ནུག། ཏེ་འདི་གིས་ཡང་མ་ཚད་ཚད་པའི་ནད་དང་སྤོ་རོ་དམར་འཇིམ་ཟས་ནད་དང་བད་ཀན་གློ་གཅོང་གི་ནད་ཚུ་རྩ་མེད་བཏང་ནི་གི་དམིགས་གཏད་ལས་རིམ་ཚུ་འགོ་བཙུགས་པའི་ཁར་རྒྱལ་ཁབ་ནང་སྨན་ཁང་ཆེ་བ་ཐེབས་གསུམ་དང་ཆུང་བ་23གཞི་བཙུགས་གནང་སྟེ་དེ་ནང་འབྲུག་པའི་སྨན་གཡོགམ་དང་གསོ་བའི་ལཱ་འབད་མི་ཚུ་གིས་སྦྱོང་བརྡར་འབད་ནི་ཡང་འགོ་བཙུགས་གནང་ནུག། ཏེ་མི་དབང་མཆོག་གི་ཕྱག་ལཱ་གི་གྲུབ་འབྲས་སྦོམ་ཤོས་ཅིག་འདི་བཀྲ་ཤིས་ཆོས་རྫོང་ཉམས་གསོ་ཞུ་མི་འདི་ཨིན་པས། ཏེ་བཀྲ་ཤིས་ཆོས་རྫོང་ཉམས་གསོ་ཞུ་ནི་འདི་སྤྱི་ལོ་1962ལས་འགོ་བཙུགས་ཏེ་རྒྱལ་ཁབ་ནང་འཁོད་ལས་རྡོ་བཟོཝ་དང་ཤིང་བཟོཝ་དེ་ལས་ལཱ་འབད་མི་སྟོང་ཕྲག་ལས་བཅད་མི་ཚུ་གིས་ལོ་ངོ་བདུན་གྱི་རིང་ལུ་ཉམས་གསོ་ཞུ་སྟེ་གྲུབ་ཡོདཔ་ཨིན་མས། དེ་ལས་མི་དབང་མཆོག་གིས་ཐིམ་ཕུག་ཁྲོམ་ཡར་རྒྱས་གཏང་ནི་གི་ཕྱག་ལཱ་ཚུ་འགོ་བཙུགས་གནང་མི་ཁར་མི་སེར་ཚུ་ཚོང་ཉོ་བཙོང་འབདཝ་ད་ཅ་ཆས་བརྗེ་སོར་འབད་དེ་སྡོད་མི་གི་ལམ་ལུགས་འདི་ཏི་རུ་ལག་ལེན་འཐབ་ནི་གི་དོན་ལུ་སྤྱི་ལོ་1968ལུ་འབྲུག་དངུལ་ཁང་གཞི་བཙུགས་གནང་ནུག། ཏེ་སྤྱི་ལོ་1971ལས་འཆར་ལོ་གསུམ་པ་འགོ་བཙུགས་ཞིནམ་ལས་འཆར་གཞི་ལྷན་ཚོགས་གསར་གཏོད་འབད་དེ་མི་དབང་རྒྱལ་སྲས་འཇིགས་མེད་སེང་གེ་དབང་ཕྱུག་མཆོག་གོང་འཕེལ་འཆར་གཞིའི་ལཱ་ཚུ་གི་མཉམ་འབྲེལ་ཟེར་མི་གི་ཁྲི་འཛིན་སྦེ་བསྐོས་གནང་ནུག། ཏེ་འཆར་ལོ་གསུམ་པའི་ནང་ལུ་འཛམ་གླིང་སྤྱི་ཚོགས་ལས་འགོ་དང་པ་ཞལ་འདེབས་ཀྱི་མ་དངུལ་བརྒྱ་ཆ་3ཐོབ་ཡོདཔ་མ་ཚད་ང་བཅས་རའི་ནང་འཁོད་ཀྱི་ཐོན་ཁུངས་ལས་འཆར་དངུལ་ལུ་བརྒྱ་ཆ་7གྱི་ཟད་འགྲོ་ཡང་བཏང་ཚུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་1958ལུ་རྒྱལ་རབས་དང་ལྡན་པའི་གཟིགས་སྐོར་དེ་གིས་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་སྲིད་བློན་ཇ་ཝར་ལཱལ་ནེ་རུ་རྣམ་གཉིས་ཀྱི་བར་ན་མཛའ་བརྩེའི་མཐུན་འབྲེལ་དམ་ཟབ་བྱུང་ཡོདཔ་ལས་རྒྱལ་ཁབ་གཉིས་ཀྱི་ཤུལ་འཛིན་དབུ་ཁྲིད་ཚུ་གིས་ཡང་དེ་བཟུམ་སྦེ་ར་ཕྱག་འགན་བཞེས་ཏེ་ཡོད་མི་ལས་བརྟེན་ཨམ་ཨིན་དི་ར་གཱན་དྷི་མཆོག་གིས་འབད་རུང་རྒྱ་གར་གྱི་སྲིད་བློན་གྱི་གོ་གནས་བཞེས་པའི་ཤུལ་ལས་སྤྱི་ལོ་1968ལུ་འབྲུག་ལུ་ཉིནམ་གསུམ་གྱི་རིང་གཟིགས་སྐོར་ནང་བྱོན་གནང་ནུག། ཧེ་མ་གནམ་ལོ་1958ལུ་ཡབ་ཇ་ཝར་ལཱལ་ནེ་རུ་མཆོག་དང་གཅིག་ཁར་འགོ་དང་པ་འབྲུག་ལུ་འོངམ་ད་ལམ་འགྲུལ་ཉིནམ་དྲུག་འགོར་མི་དེ་ད་རེས་ཆུ་ཚོད་6མ་ལངམ་ཅིག་གི་ནང་འཁོད་ལྷོད་ཚུགས་མི་དེ་ལོ་ངོ་10གྱི་ནང་ལུ་ཡར་རྒྱས་སོང་ཡོད་པའི་གི་རྟགས་མཚན་ཨིན་པས་ཟེར་གསུངས་གནང་ཡོདཔ་ཨིན་མས། ཏེ་སྲིད་བློན་མཆོག་འབྲུག་ལུ་བཞུགས་པའི་རིང་ཕུན་ཚོགས་གླིང་ལས་ཐིམ་ཕུག་གི་གཞུང་ལམ་གསརཔ་གི་སྒོ་འབྱེད་རྟེན་འབྲེལ་ཡང་གཟིགས་གནང་ཡོདཔ་མ་ཚད་ཐིམ་ཕུག་ལུ་རྒྱ་གར་གཞུང་ཚབ་ཡིག་ཚང་ས་ཁོངས་ཀྱི་འཇམ་རྡོའི་རྟེན་འབྲེལ་ཡང་བརྩིས་གནང་སྟེ་རྒྱ་འབྲུག་གཉིས་ཀྱི་བར་ན་གཞུང་འབྲེལ་གྱི་ཐོག་ལས་མཐུན་ལམ་གཞི་བཙུགས་གནང་ཡོདཔ་ཨིན་མས། དེ་ལས་ལོ་གཉིས་ཀྱི་ཤུལ་ལས་སྤྱི་ལོ་1970ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་གཞུང་ཕྱི་འབྲེལ་ལྷན་ཁག་གཞི་བཙུགས་གནང་། དེ་ལས་རྒྱ་གར་གྱི་རྒྱལ་ས་ལྟེ་བ་ནིའུ་ལྡི་ལི་ལུ་རྒྱ་གཞུང་འབྲུག་གི་གཞུང་ཚབ་ཡིག་ཚང་གཞི་བཙུགས་གནང་ནུག། ཏེ་ལོ་འདི་ནང་ར་འབྲུག་ལུ་རྒྱ་གར་གྱི་སྲིད་འཛིན་བི་བི་གི་རི་མཆོག་གཞུང་དོན་གཟིགས་སྐོར་ལུ་བྱོན་གནང་ཡོདཔ་ཨིན་མས། ཏེ་བི་བི་གི་རི་མཆོག་ང་བཅས་རའི་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ཀྱི་དབུ་ཁྲིད་ཀྱི་གཟིགས་སྐོར་ལུ་བྱོན་མི་འགོ་དང་པ་ཨིན་མས། དོ་རུང་སྤྱི་ལོ་1970ལུ་མི་དབང་མཆོག་གིས་རྒྱ་གར་གྱི་རྒྱལ་ས་ལྟེ་བ་ནིའུ་ལྡི་ལི་ལུ་གཞུང་འབྲེལ་གཟིགས་སྐོར་ནང་བྱོན་ཏེ་རྒྱ་གར་གྱི་དབུ་ཁྲིད་དང་གཞན་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་གནང་མི་དེ་གིས་རྒྱ་འབྲུག་གཉིས་ཀྱི་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ཡོདཔ་ཨིན་མས། By ending our age-old policy of isolation, we have closed the door on the past, and with Indian guidance and assistance have entered the modern world. There has ཏེ་མི་དབང་མཆོག་གིས་ཚོགས་ཐུན་གྱི་གསུང་བཤད་ནང་ལུ་རྒྱ་གར་རྒྱལ་ཁབ་ཀྱིས་འཆར་དངུལ་གྱི་གྲོགས་རམ་ཚུ་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་གསུངས་གནངམ་མ་ཚད་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་དམ་ཟབ་ཡོད་མི་དེ་ག་གིས་ཡང་མེདཔ་བཏང་མི་ཚུགས་ཟེར་གསུངས་གནང་ཡོདཔ་ཨིན་མས། ཏེ་སྤྱི་ལོ་1961ལུ་འབྲུག་གི་ལོ་ལྔའི་འཆར་གཞི་འགོ་བཙུགས་པའི་ཤུལ་ལས་རྒྱལ་སྤྱིའི་འདུས་ཚོགས་ཀྱི་འཐུས་མི་གྲངས་སུ་འགོ་དང་པ་ར་ཀོ་ལོམ་བོ་འཆར་གཞི་ནང་འཛུལ་ཡོདཔ་ཨིན་མས། དེ་ལས་སྤྱི་ལོ་1969ལུ་འཛམ་གླིང་ཡོངས་ཀྱི་འགྲེམས་ཀྱི་ཚོགས་སྡེའི་འཐུས་མི་གྲངས་སུ་འཛུལ་ཞུགས་འབད་ནུག། ཏེ་མི་དབང་མངའ་བདག་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཐུགས་རིག་མཁྱེན་རྒྱ་བླ་ན་མེད་པའི་སྒོ་ལས་རང་དབང་རང་བཙན་གྱི་འབྲུག་གི་རྒྱལ་ཁབ་ཆུང་ཀུ་དེ་འཛམ་གླིང་རྒྱལ་སྤྱིའི་འཐུས་མི་རྒྱལ་ཁབ་འཛུལ་ནི་གི་དོན་ལས་ཆ་རྐྱེན་ལུ་བརྩོན་ཤུགས་བསྐྱེད་གནངམ་ལས་བརྟེན་ཏེ་སྤྱི་ལོ་1971ཟླཝ་དགུ་པའི་གི་ཚེས་21ལུ་འབྲུག་རྒྱལ་ཁབ་ཡང་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་ཡོདཔ་ཨིན་མས། With the admission of the Kingdom of Bhutan, I would like to greet His Royal Highness Prince Namgyel Wangchuck here with us. ཏེ་འཛམ་གླིང་སྤྱི་ཚོགས་དང་རྒྱལ་སྤྱིའི་ལས་ཚོགས་ཀྱི་འཐུས་མི་སྦེ་འཛུལ་ནི་ལུ་གྲོགས་རམ་ཚུ་རྒྱ་གར་གཞུང་གིས་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་བའི་གི་ཤུལ་ལས་མི་དབང་མཆོག་གིས་ནིའུ་ཡོག་ལུ་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་གཞི་བཙུགས་གནང་ནུག། ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འཛམ་གླིང་ནང་འགྱུར་བ་མགྱོགས་དྲགས་སྦེ་འགྱོ་བའི་དུས་ཚོད་ལུ་གནས་སྟངས་གསརཔ་དང་བསྟུན་ཏེ་གཟུར་གནས་སྦེ་སྡོད་འོས་ས་ལས་བཏོན་ཏེ་གོང་འཕེལ་གྱི་ལམ་ལུ་ཞུགས་གནངམ་ལས་མི་དབང་མཆོག་གིས་འབྲུག་རྒྱལ་ཁབ་ནང་བསམ་བརྗོད་ལས་འདས་པའི་མི་སྡེ་དང་དཔལ་འབྱོར་དེ་ལས་སྲིད་དོན་གྱི་འགྱུར་བ་ཚུ་བྱུང་སྟེ་ད་རེས་ནངས་པའི་དུས་སྐལ་བཟོ་གནང་ཡོད་མི་ལས་བརྟེན་དཔལ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་འབྲུག་གི་རིག་གསར་བཟོ་བཀོད་ཀྱི་སྲོལ་གཏོད་གནང་མི་ཡབ་རྗེ་དམ་པ་སྦེ་ཞུཝ་ཨིན། ཏེ་དེ་གི་སྐོར་ལས་དྲག་ཤོས་པ་སངས་དབང་འདུས་དང་སློབ་དཔོན་ཉག་ཕྱི་གཉིས་ཀྱིས་བསམ་འཆར་བཤད་མི་ནང་། ད་ཁོ་གིས་རིག་གསར་གྱི་རྒྱལཔོ་བཟུམ་ཅིག་སྦེ་བྱོན་ཡི་ང་བཅས་རྒྱལ་ཁབ་ནང་ལུ། ཏེ་ཨ་ནི་བཟུམ་སྦེ་བྱོན་སྦེ་འབདཝ་ད་ད་ང་བཅས་ཀྱི་མི་སེར་མང་རབས་ཅིག་གིས་ར་ཏེ་པའོ་ད་Father of Modern Bhutan ཟེར་མིང་གཏམ་ཡང་ཨ་ནི་སྦེ་བཞག། ད་རྒྱལ་ཁབ་དང་མི་སེར་ལུ་བརྩེ་བ་དེ་གནམ་མེད་ས་མེད་ཀྱི་ཐུགས་ཀྱི་བརྩེ་བ་ཨིན། མི་སེར་གྱི་སྐྱིད་སྡུག་ག་དེ་སྦེ་གཟིགས་ནི་ན་ཡར་རྒྱས་ག་དེ་སྦེ་གཏང་དགོ་ག། ཏེ་ཨ་ནེ་སྦེ་ཐུགས་བཞེད་གནངམ་མ་གཏོགས་ཅིག་པོ་ལུ་དེ་ཁར་ཁོ་ལུ་སློབ་སྟོན་པ་ཡང་མིན་འདུག། ཁོ་ལུ་ཆ་རོགས་འབད་མི་ཡང་མིན་འདུག། ཏེ་ཡར་རྒྱས་ཨ་ནེམ་ཅིག་འདི་ར་ཏེ་ད་ཏེ་ང་བཅས་རྒྱལཔོ་འབྲུག་རྒྱལ་གསུམ་པ་གིས་འགོ་བཙུགས་གནང་དཔ་ཨིན། ཏེ་ང་བཅས་རའི་མི་དབང་མཆོག་འབྲུག་རྒྱལ་ཁབ་དང་མི་སེར་ཚུ་གི་དོན་ལུ་མཐར་འཁྱོལ་ཅན་གྱི་ཕྱག་ལཱ་ལེ་ཤ་གཟིགས་གནང་ཡོདཔ་ལས་མི་དབང་མཆོག་སྤྱི་ལོ་1972ཟླཝ་བདུན་པའི་གི་ཚེས་21ལུ་གློ་བུར་དུ་ཞིང་ལུ་ཕེབས་སོང་མི་དེ་གིས་འབྲུག་གི་མི་སེར་ཡོངས་ལུ་མྱ་ངན་དང་སྡུག་བསྔལ་སྦོམ་ཕོག་ཡོདཔ་ཨིན་མས། འབྲུག་རྒྱལ་གསུམ་པ་གིས་ཏེ་གནམ་མེད་ས་མེད་ཀྱི་ཕྱག་ལཱ་ཏེ་ཡར་རྒྱས་བཏང་སྟེ་ཧེ་མ་གི་ཐོབ་གཞུང་འདི་ཚུ་ཁེབ་འདི་ཚུ་ག་ར་ཏེ་མ་བཏུབ་མི་འདི་ཚུ་ག་ར་དགོངས་ཡངས་དགོངས་ལས་གནམ་མེད་ས་མེད་དགོངས་ཡངས་ག་ར་ཏེ་དགོངས་ཡངས་རྩ་དེ་ནང་མེདཔ་སྦེ་ཏེ་དགོངས་ཡངས་བཏང་། ག་ཏོག་ཏོ་སྐྱིད་ཏོང་ཏོ་སྦེ་བཟོ་ཚརཝ་ད་ཏེ་ཁོ་ར་ཏེ་ལམ་ཅིག་བར་ན་ཏེ་དགོངས་པ་རྫོགས་ནི་འདི་གིས་ཏེ་མི་སེར་ཚུ་ག་ར་ཏེ་གནམ་མེད་ས་མེད་བློ་ཕམ་སྟེ་ག་ར་ཏེ་ས་མེད་གནམ་མེད་ཀྱི་སྡུག་བསྔལ་འོང་སྟེ་བཟོ་ནི་སྦེ་ཨིན། འབྲུག་རྒྱལ་ཁབ་འདི་ནང་ལུ་ཉིམ་དཀརཔོ་གནམ་སྲུབ་སྲུབ་བཟུམ་ཏེ་ཐལ་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཐལ་དགོ་མི་གི་བློན་ཆེན་འདི་ཚུ་ག་ཅི་སྨོ་ཟེར་སླབ་དོ་ཅིག་འབད་བ་ཅིན་ཏེ་བློ་ཕམ་དགོ་མི་ཁུངས་ག་ཅི་སྨོ། དང་པ་ང་བཅས་ར་གི་གཏམ་དཔྱེ་གཏམ་འདུག། ཏེ་ཏེའུ་བཏོག་ས་ཐོདཔ་བོ་དགོ་ཟེར་སླབ་པའི་གི་དཔྱེ་གཏམ་ཅིག་འདུག། དེ་ལྟ་བུ་ཅིག་སྦེ་ཏེ་གཤགས་ཏེ་ཏེ་མར་འབྲུག་གི་གཡུས་ཁ་སྦེ་ཡར་སོང་སྦེ་མི་སེར་ལུ་ བློ་ཕམ་དགོཔ་ཅིག་དེ་སྦེ་བཏོན་ཡར་སོ་ནུག་ཟེར་ཞུ་ནི་སྦེ་ཨིན། ད་ཏེ་གཉིས་པ་ཟེརཝ་ད་ལུ་ད་རེས་ཀྱི་ང་བཅས་རའི་རྒྱལཔོ་བཞི་པ་དེ་དགུང་ལོ་16་སྦེ་བཞུགས། འབདཝ་ལས་བརྟེན་ཏེ་ཏེ་ག་ར་མི་སེར་ཆ་མཉམ་ད་ག་དེ་སྦེ་འོང་ག་ནཱ་ལས་ཕར་ད་ང་བཅས་རྒྱལཔོ་འདི་ཐད་ཁར་ཨ་ནི་སྦེ་ཐལ་སོ་ནུག་ཟེར་ཏེ་གནམ་མེད་ས་མེད་བློ་ཕམ་སྟེ་སྦེ་སྡོད་དགོ་མི་ཁུངས་འདི་བློན་ཆེན་འདི་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལཔོ་འདི་ཚུ་ཆེ་འབྲིང་ཆུང་གསུམ་ར་ནཱ་ལུ་མཇལ་འཕྲད་གནང་བར་ནེམ་འབད་དེ་གིས་ར་འབད་ས་ཅིག་རུང་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་གནམ་མེད་ས་མེད་བཞད་གད་ཤོར་ཤོར་ས། ཏེ་ང་བཅས་ཀྱི་འབངས་མི་སེར་འདི་ཚུ་དང་ཏེ་མཇལ་འཕྲད་གནང་སྟེ་གིས་སྦེ་ཨ་ནེ་སྦེ་ཏེ་འབད་དེ་ར་འབད་ས་ཅིག་རུང་གནམ་མེད་ས་མེད་ཐུགས་འཇམ་ཏོང་ཏོ་གི་སྒོ་ལས་ཏེ་བཞད་གད་ཤོར་ཤོར་ས་ར་ཏེ་དེ་སྦེ་མཛད་གནང་མི་ལགས། ཏེ་འཆམ་དང་ཏེ་ཞབས་ཁྲ་འདི་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ཁོ་ར་གིས་མཁྱེན་ཡང་མཁྱེན་མི་གནམ་མེད་ས་མེད་ཞབས་ཁྲ་ཡང་མཁས་དྲགས་སྦེ་གནང་མི། ཏེ་མདའ་རྩེད་འདི་གུ་ཏེ་གནམ་མེད་ས་མེད་མཁས་དྲགས་སྦེ་ཏེ་ཕྱག་ཡང་གཡས་གཡོན་མེད་པར་སྦེ་དེ་སྦེ་གནང་མི་ཨིན་ཟེར་ཏེ་དེ་སྦེ་ཞུ་ནི་ཨིན་ལགས། མདའ་རྩེད་འདི་གུ་གནང་ས་ལུ་ཏེ་གནམ་མེད་ས་མེད་སྤྲོ་བ་བསྐྱེད་དེ་ཨ་ནི་སྦེ་ཏེ་ཞུ་མི་ཅིག་ཨིན། ཏེ་ཨིན་དེ་ར་འབད་ས་ཅིག་རུང་དེམ་ཅིག་བར་ན་ལུ་ཏེ་སྐུ་ཚེ་བར་ཆད་ཞུགས་སྦེ་གནམ་མེད་ས་མེད་ཏེ་ང་བཅས་ཀྱི་རྒྱལཔོ་འདི་སྐུ་ཚེ་ཐུང་སྟེ་གིས་སྦེ་ཏེ་དེ་ལས་དགོངས་པ་རྫོགསཔ་ད་ཏེ་ང་བཅས་ཀྱི་འབངས་མི་སེར་འདི་ཚུ་གནམ་མེད་ས་མེད་ཏེ་ཕངས་པ་དང་སྙིང་རྗེ་གནམ་མེད་ས་མེད་སྐྱེས་ཏེ་གིས་སྦེ་ཏེ་ཨ་ནི་སྦེ་ཕངས་སི་སི་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་མི་དབང་མཆོག་གི་ཐུགས་ཀྱི་རེ་སྨོན་ཟེར་རུང་རྒྱལ་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་སྲིད་སྐྱོང་གནང་མིའི་དུས་སྐབས་ལུ་འབྲུག་རྒྱལ་ཁབ་འདི་ནང་གི་འབངས་མི་སེར་ཚུ་ཡར་རྒྱས་གོང་འཕེལ་དང་བདེ་སྐྱིད་ཕུན་སུམ་ཚོགས་ཏེ་སྡོད་ནི་འདི་ཨིན་ཟེར་གསུངས་གནང་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011་ཅན་མ་དང་འཁྲིལ་ཐིམ་ཕུག་མི་དབང་མཁར་ས་ཁ་ལུ་ཡོད་པའི་ཁྲབ་ཨང་29ཀླད་ཀོར་8་ས་ཆ་ཨང་MEW་3867་ས་ཆ་རྒྱ་ཚད་11.80་འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་དེ་སྤྱི་ཟླ་ལྔ་པའི་སྤྱི་ཚེས་7་ལས་15་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སློབ་ཕྲུག་ཚུ་གིས་གོང་གི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་འབད་དེ་ཡོད་པ་ཅིན་རང་སོའི་འགྲུལ་འཕྲིན་ཚུ་དུས་རྒྱུན་རང་དང་གཅིག་ཁར་བཞག་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་གི་ནང་འཁོད་དུས་མཐུན་འབད་དགོཔ་དང་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7་ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་ལྟར་དུ་ལེགས་ནི་དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་གྲྭ་ས་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་29པ་དེ་རང་ཟླ་3པའི་གི་28ལས་བླམ་ཀུན་བཟང་རྣམ་རྒྱལ་དབུ་བཞུགས་ཐོག་ལས་སྒོམ་ཆེན་ཞལ་གྲངས་25གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལམ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ 1768242 དང་ 77655511 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་ 2019 ལས་ 2023 ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་ 20 ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་ 5 ཡི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་ 13 གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་ 10 པ་འདི་རང་ཟླ་བཞི་པའི་ཚེས་ 10 དང་ 11 སྤྱི་ཟླ་ལྔ་པའི་སྤྱི་ཚེས་ 18 དང་ 19 ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ ཀླད་ཀོར་2332873 དང་ 330788 དེ་ལས་ 3300787 དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ་ལ་ལ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་སུ། ང་ཁྱེད་ཅུ་གི་ཤོག། ཆར་པའི་ཅིག་ཤོག་ཨ། ཨམ་ཅི་ཉོང་པ་དེ་ནི་ང་ཅོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་ 3 days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ལགས་ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉི་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ད་ཊའིམ་འདི་འདི་དྲོ་པ་བ་ཟ་དྲུག་ཉི་མ་བ་ཟ་གཉིས་ཕྱི་རུ་བ་ཟ་བཅུ་ཐམ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ག་གི་ག་ར་ཚང་སྟེ་ཞིནམ་ལས་དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་མི་ཟུར་ཡ་ཁ་ལུ་ཤུགས་མ་ཟིན་པའི་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་དོ། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གི་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ན་ལེགས་ཤོམ་སྦེ་སྤྱོད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་གྲྭའི་ནང་ལུ་སྨན་ཡོན་གྱི་གཙུག་ལག་གོང་མའི་གི་སློབ་སྦྱོང་ཅིག་སྒོ་འབྱེད་མཛད་གནང་ནུག། བློན་ཆེན་གྱིས་སློབ་དཔོན་དང་སློབ་ཕྲུག་ཚུ་ལུ་ད་ལས་ཕར་གཟའ་ཉིམ་འདི་ངལ་གསོ་བཞག་ནི་ཟེར་གསལ་བསྒྲགས་གནང་མི་དང་བསྟུན་ཏེ་སློབ་དཔོན་དང་སློབ་ཕྲུག་ཚུ་སེམས་དགའ་སྟེ་འདུག། འབྲུག་པའི་རིགས་དང་ཁྱད་ཆོས་ཨིན་མི་ཀུན་བཟང་རྡོ་རྗེ་གིས་སྐྱ་དཀར་གསེར་གྱི་མདོག་ཅན་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ཉེས་འཛུགས་ལུ་ཝིཊ་ལར་ཨེ་ཝརཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འོག་ལུ་ཡོད་པའི་སྨན་གཡོག་དང་སྨན་དམངས་གསོ་བའི་སློབ་ཚོགས་ཀྱིས་མི་ལོ་50 འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་སྨན་ཡོན་གྱི་གཙུག་ལག་གོང་མའི་སློབ་སྦྱོང་ཅིག་སྒོ་འབྱེད་འབད་ནུག། ཏེ་སློབ་སྦྱོང་ལས་རིམ་འདི་ཡང་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ཨིན། སྨན་གཡོག་དང་སྨན་དམངས་གསོ་བའི་སློབ་ཚོགས་གཞི་བཙུགས་འབད་དེ་མི་ལོ་50 འཁོར་བའི་དུས་སྟོན་བརྩི་སྲུང་ནང་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། མ་གཞི་གཙུག་ལག་གོང་མའི་སློབ་སྦྱོང་འདི་ད་རེས་སྒོ་འབྱེད་འབད་དེ་ཡོད་རུང་རྩ་གཞུང་ཚུ་ཐག་བཅད་བཟོ་མ་ཚར་བར་ཡོདཔ་ལས་སློབ་སྦྱོང་གི་ལས་རིམ་འདི་སང་ཕོད་ལས་རྐྱངམ་ཅིག་འགོ་ཚུགས་ནི་ཨིན་མས། We are yet to finalize the curriculum, and hopefully. ད་རེས་ང་བཅས་ཀྱིས་རྩ་གཞུང་ཚུ་ཐག་བཅད་མ་བཟོ་བར་ཡོདཔ་ལས་ལས་རིམ་འདི་སྤྱི་ལོ་2025ལས་འགོ་བཙུགས་ཚུགས་པའི་རེ་བ་ཡོད། ཏེ་རྩ་གཞུང་ཚུ་བསྐྱར་ཞིབ་འབད་ཚརཝ་ཅིག་ར་འབད་མི་དང་བསྟུན་ད་རེས་དོན་གཅོད་འབད་སྒང་ར་ཡོད། སློབ་སྦྱོང་ལས་རིམ་འདི་ཡང་ལོ་གཉིས་ཀྱི་རིང་ཨིནམ་ད་དེ་སྒང་ཞིབ་འཚོལ་ཚུ་ལུ་གཙོ་རིམ་བཟོ་ནི་ཨིནམ་ལས་གྲུབ་འབྲས་གཞི་བཞག་གི་ལམ་ལུགས་འདི་ཡར་དྲག་བཏང་ཚུགས། Focusing more on research undertakings. ཏེ་སློབ་སྦྱོང་ལས་རིམ་འདི་ལས་བརྟེན་རྒྱལ་ཁབ་ནང་ཨའི་དང་ཨ་ལུ་གི་འཕྲོད་བསྟེན་འདི་ཡར་དྲག་བཏང་ཚུགས་པའི་རེ་བ་འདུག། Through this launch of the program, we believe that the health ལས་རིམ་འདི་བརྒྱུད་དེ་ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་བཏང་སྟེ་རྒྱལ་ཁབ་ནང་འཕྲོད་བསྟེན་དང་ལྡན་པའི་མི་ཁུངས་ཚུ་བཏོན་ཚུགས་པའི་རེ་བ་ཡོད། ཧེ་མའི་ལོ་རྒྱུས་ཚུ་ནང་ལས་རྒྱལ་ཁབ་ནང་ཨ་ལུ་སྐྱེ་བའི་སྐབས་ཨའི་ལུ་སྟབས་མ་བདེཝ་ཐོན་ཏེ་ཤི་རྐྱེན་འབྱུང་མི་གི་གནད་དོན་འདི་མར་ཕབ་སོང་སྟེ་ཡོདཔ་ལས་ལས་རིམ་འདི་གིས་གནད་དོན་འདི་ཧེང་སྐལ་ར་མར་ཕབ་འབད་ཚུགས་པའི་རེ་བ་ཡོད། Master's degree program, we are to definitely reduce further down. ཏེ་སློབ་ཚོགས་འདི་གིས་མི་ལོ་50་འཁོར་བའི་དུས་དེབ་དང་ལས་རྟགས་འདི་ཡང་སྒོ་འབྱེད་འབད་ཡོདཔ་མ་ཚད་ཧེ་མའི་སྒྲིག་འཛིན་བཙན་སྐྱོགས་རྡོ་རྗེ་ལུ་ཡང་ཚེ་ཐེངས་གཅིག་གི་རིང་སློབ་ཚོགས་འདི་ལུ་རྒྱབ་སྐྱོར་འབད་མི་ལུ་ངོས་འཛིན་འབད་ནུག། ཏེ་དུས་སྟོན་བརྩི་སྲུང་འདི་ནང་གསོ་བའི་བློན་པོ་དང་གཞན་མི་དཔོན་ཁག་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་མཐར་འཁྱོལ་མི་ཚུ་གིས་གྲལ་བཞུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་རྒྱུ་ནོར་ཁྲལ་བཏབ་ནི་དང་ཁྱིམ་གྱི་ཁང་གླ་ལུ་བརྟེན་འོང་འབབ་བཟོ་མི་ཚུ་གི་དོན་ལུ་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་འདི་ཟླཝ་གཅིག་གི་རིང་ཕར་འཕུལ་རྐྱབ་ནུག། ཏེ་གཟའ་ལྷགཔ་ལུ་ལས་ཁུངས་འདི་གིས་བཀོད་མི་ནང་ལུ་ད་ལྟོ་ཡང་རྒྱུ་ནོར་གྱི་ཇོ་བདག་སྟོང་ཕྲག་40་དེ་ཅིག་གིས་ཁོང་ར་གི་རྒྱུ་ནོར་གྱི་ཁྲལ་ཚུ་མ་བཏབ་པར་ཡོད་ཟེར་ཨིན་མས། ཨིན་རུང་མི་ཚུ་གིས་ཁྲལ་བཏབ་ནི་གི་ལམ་ལུགས་འདི་ལཱ་འབད་མ་བཏུབ་ལས་ཁོང་ཆ་ཁྱབ་ཀྱིས་ཁྲལ་བཏབ་ནི་ནང་ལུ་ཐོ་ཕོག་ཡོད་པའི་སྐོར་ལས་ཉོགས་བཤད་བཀོད་ཡོདཔ་ཨིན་མས། དེ་གིས་སྦེ་གཟའ་ལྷགཔ་གི་ཚེ་འོང་འབབ་དང་ཅ་དམ་ལས་ཁུངས་ཀྱིས་དངུལ་རྩིས་ལྷན་ཁག་ལུ་ཁྲལ་བཏབ་ནི་གི་དུས་ཚོད་འདི་ཕར་འཕུལ་རྐྱབ་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་མས། རྒྱལ་ཁབ་ནང་ལུ་ལོ་ཨ་རྟག་ར་སྤྱི་ཟླ་ལྔ་པའི་སྤྱི་ཚེས་2་འདི་སློབ་དཔོན་གྱི་ཉིནམ་སྦེ་བརྩི་སྲུང་འབད་མི་དང་བསྟུན་ཏེ་ཐིམ་ཕུག་གི་སློབ་གྲྭ་ཁག་ཚུ་ནང་ལས་སློབ་དཔོན་སྟོང་ཕྲག་ལྷགཔ་ཅིག་གིས་དུས་སྟོན་བརྩི་སྲུང་འབད་བར་ལྕང་གླིང་མི་ཐང་ནང་ལུ་འཛོམས་ནུག། ཏེ་དུས་སྟོན་འདི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གྲལ་བཞུགས་གནང་ནུག། སློབ་དཔོན་ཚུ་ལྕང་གླིང་མི་ཐང་ནང་ལྷོད་པའི་སྐབས་བློན་པོ་ཚུ་གིས་ཁ་དར་དང་བཅས་པའི་བསུ་བ་འབད་ཡོདཔ་ད་དུས་སྟོན་འདི་ནང་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ནུག། དུས་སྟོན་འདི་ནང་ཐིམ་ཕུག་གི་སློབ་གྲྭ་40་དེ་ཅིག་ནང་ལས་སློབ་དཔོན་དང་སློབ་ཕྲུག་སྟོང་ཕྲག་10་ལྷགཔ་ཅིག་འཛོམས་ནུག། As a teacher myself, I feel very དུས་སྟོན་བརྩི་སྲུང་ནང་གྲལ་ཁར་གཏོགས་ཚུགས་ཡོདཔ་ལས་ཁ་རྗེ་བཟང་ཡི། གཞུང་གི་ཁ་ཐུག་ལས་སློབ་དཔོན་དང་སློབ་ཕྲུག་ག་ར་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་སློབ་དཔོན་ག་ར་གིས་ཅི་ལྕོགས་གང་ལྕོགས་སྦེ་ཕྱག་ཞུ་དོ་ཟེར་ཞུ་ནི་ཨིན། Worked so hard, so I feel very happy to be here. ད་སློབ་དཔོན་འབད་དེ་ལོ་མང་ཧེང་རྫོགས་ཅིག་ཡར་སོ་ཨིན་རུང་ད་རེས་ཀྱི་ཉིནམ་འདི་གཞན་དང་མ་འདྲཝ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ང་བཅས་བློན་པོ་ལྷན་རྒྱས་ཡོངས་ཀྱིས་ཨ་ནི་བསུ་འདྲེན་མཛད་གནང་སྟེ་ལྷག་པར་དུ་མི་རྗེ་བློན་ཆེན་མཆོག་གིས་ཏེ་ད་རེས་ལས་གཟའ་ཉིམ་ངལ་གསོ་གནང་བའི་གི་སྐོར་ལས་གསུང་བཤད་འདི་ཚུ་ཡང་གནང་། གསོལ་རས་འདི་ཚུ་ཡང་ག་ར་ང་བཅས་སློབ་དཔོན་ཆ་ཁྱབ་ཀྱི་དོན་ལས་གཙོ་བོ་བཟུང་སྟེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ལྷག་པར་དུ་ཏེ་ད་རེས་ལས་རིམ་འགོ་འདྲེན་འཐབ་མི་གིས་ཡང་ད་ལྟོ་ཚུན་ཚོད་སློབ་དཔོན་ཆ་ཁྱབ་ཀྱིས་གོ་མ་མྱོང་བའི་གི་བསྟོད་ཚིག་དང་སྨོན་ཚིག་ལེ་ཤ་གསུངས་གནང་ནི་འདི་གིས་ཏེ་ད་རེས་འབདན་སློབ་དཔོན་ཅིག་ཨིན་པས་སྨ་རེ། མི་སྡེ་ནང་ལུ་སློབ་དཔོན་ལུ་ཨ་ནེམ་ཅིག་གུས་བཀུར་དང་གུས་ཞབས་འདུག་ཟེར་མི་ཅིག་ཚོར་སྣང་ཅིག་བྱུང་ཡི་ཟེར། རང་གི་སེམས་ཀྱི་གཏིང་ལས་ར་ཏེ་བཀའ་དྲིན་བསམ་དགོ། ཏེ་ད་ལྟོ་ང་བཅས་ཀྱིས་གནས་སྐབས་ཅིག་གི་ད་ཨ་ནི་གི་དོན་ལུ་མེན་པར་ཏེ་ང་བཅས་ཀྱིས་ཏེ་ནཱ་ལས་ཕར་འབད་རུང་ཏེ་ད་ཨ་ནི་འདི་ང་བཅས་ཀྱིས་བཀའ་དྲིན་བསམ་ཤེསཔ། We are extremely privileged to attend the ལྕང་གླིང་མི་ཐང་ནང་དུས་སྟོན་བརྩི་སྲུང་འབད་ཚུགས་མི་འདི་གིས་གནམ་མེད་ས་མེད་སེམས་དགའ་ཡི། ཏེ་རྒྱལ་ཁབ་ནང་ཡོད་པའི་སློབ་དཔོན་ཡོངས་ཀྱི་ངོ་ཚབ་སྦེ་སློབ་དཔོན་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན། A very happy Teachers' Day to all the teachers. ཏེ་བློན་ཆེན་གྱིས་སློབ་དཔོན་ཚུ་གི་འགན་ཁུར་ལུ་བསྟོད་པ་རྐྱབ་གནང་སྟེ་ཤེས་རིག་གི་ལམ་ལུགས་འདི་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན། སློབ་དཔོན་གྱི་ཉིནམ་ལུ། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་དཔོན་དང་སློབ་ཕྲུག་ཚུ་ད་རེས་ཀྱི་བདུན་ཕྲག་ནང་ལས་གཟའ་ཉིམ་འདི་ངལ་གསོ་བཞག་ནི་ཨིནམ་སྦེ་གསལ་བསྒྲགས་འབད་ཡི། དེ་ཡང་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་ལྕང་གླིང་མི་ཐང་ནང་ལུ་སློབ་དཔོན་གྱི་ཉིནམ་བརྩི་སྲུང་ཞུ་ས་ལུ་གསུངས་གནང་ཡོདཔ་ཨིན། ཏེ་བློན་ཆེན་གྱིས་གསུངས་མི་ནང་ལུ་སློབ་དཔོན་དང་སློབ་ཕྲུག་ཚུ་གཟའ་ཉིམ་ངལ་གསོ་བཞག་ནི་སྦེ་གྲོས་ཐག་བཅད་མི་དེ་གིས་ཤེས་རིག་གི་སྤུས་ཚད་ལུ་ཐོ་མི་ཕོག་ཟེར་ཨིནམ་མ་ཚད་གཞན་མི་ཚུ་གིས་ཡང་དེ་སྦེ་བསྒྱུར་བཅོས་འབད་མི་དེ་གིས་ཤེས་རིག་གི་གནས་ཚད་ཡར་དྲག་འགྱོ་བའི་རེ་བ་ཡོདཔ་ཨིན་མས། སློབ་དཔོན་དང་སློབ་ཕྲུག་ཚུ་ཟླ་ངོ་ལས་བཅད་དེ་གཟའ་ཉིམ་འདི་ངལ་གསོ་བཞག་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཨིན་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་ལས་ཕར་སློབ་དཔོན་དང་སློབ་ཕྲུག་ཚུ་གཟའ་ཉིམ་ངལ་གསོ་བཞག་ནི་ཨིནམ་སྦེ་གསལ་བསྒྲགས་གནང་ཡི། ད་ད་རེས་ལས་འགོ་བཙུགས་ཏེ་གིས་སྦེ་གཟའ་ཉིམ་འདི་ངལ་གསོ་སྦེ་བཞག་ནི་སྦེ་ཐུགས་ཐག་བཅད་ཚར་ཡི་ཟེར་ཞུ་ནི། ཏེ་བློན་ཆེན་གྱིས་དེ་བཟུམ་གྱི་གསལ་བསྒྲགས་གནང་མི་དེ་ལུ་རྒྱལ་ཁབ་ནང་འཁོད་ཀྱི་སློབ་དཔོན་ཚུ་སེམས་དགའ་ནུག། ཏེ་སློབ་དཔོན་ང་ར་རྐྱངམ་གཅིག་གི་ཐོག་ལས་མེན་པར་འབད་ཞིནམ་ལས་ག་ར་གིས་དཀའཝ་སྤྱད་དེ་སྦེ་མཛད་དགོ་ནི་དེ་གིས་སྦེ་ཏེ་ག་ར་ལུ་ཏེ་དེ་སྦེ་ངལ་གསོ་གནང་མི་དེ་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ། གནམ་ད་ལུ་གནང་རོགས་ཆོགཔ་ཅིག་སྦེ་ཏེ་རྒྱབ་ཁ་གི་རྒྱབ་ཁུངས་འདི་ཚུ་ཞིབ་འཚོལ་གྱི་ཐོག་ཁ་ལས་སྦེ་ཏེ་ཨ་ནི་ཞིབ་འཚོལ་གྱི་ཐོག་ཁ་ལས་འབད་ཞིནམ་ལས་སྦེ་གཟའ་ཉིམ་གྱི་ངལ་གསོ་གནང་དགོ་པའི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ཟེར་ཏེ་ཨ་ནི་སྦེ་རྒྱབ་ཁུངས་དང་གཅིག་ཁར་སྦེ་ཏེ་བཞག་འོང་ཟེར་མནོ་བསམ་བཏང་སྟེ་ར་ཡོད་དེ་ཟེར་ཞུ་ནི་ལགས། ང་བཅས་སློབ་དཔོན་འདི་ཚུ་ཏེ་ལོག་ཤུལ་མམ་གྱི་ཐོན་རྫས་ཡང་ཅིན་སློབ་སྟོན་གྱི་དོན་ལུ་གྲ་སྒྲིག་འབད་ནི་གི་དོན་ལུ་ང་བཅས་འདི་ཚུ་ཁེ་ཕན་སྦོམ་སྦེ་ར་འདུག་ཟེར། ལྷག་པར་དུ་སློབ་ཕྲུག་ཨ་ལུ་འདི་ཚུ་གི་ཐད་ཁར་ཨིན་ཏེ་གིས་འབད་ཞུ་རུང་ལགས། ཨ་ལུ་འདི་ཚུ་ངལ་གསོ་ཐོབ་པའི་སྒང་ལས་ཁྱིམ་ལཱ་འབད་དེ་གིས་འབད་ཞུ་རུང་འདྲ། གཞན་ ལས་འགུལ་ག་ཅི་ར་འབད་ནི་གི་ད་ཡོད་དེ་གིས་འབད་ཞུ་རུང་ད་དུས་ཚོད་ཁར་ལུ་འབད་ཚུགས་པའི་གི་ཁེ་ཕན་ལེ་ཤ་འདུག། ད་ད་ལས་ཕར་ཏེ་ང་བཅས་ར་སློབ་དཔོན་རྐྱངམ་གཅིག་གི་ཡོན་ཏན་མ་དོ་བར་ཕམ་འདི་ཚུ་གིས་རྒྱབ་སྐྱོར་འབད་ནི་ཕམ་འདི་ཚུ་གིས་ཡོན་ཏན་ལྷབ་ནི་གི་ཏེ་ང་བཅས་ར་ཏེ་སློབ་དཔོན་འདི་ཚུ་ལུ་བཟུམ་ཅིག་འབད་རུང་ཡང་ཏེ་ཧེ་མ་ལས་ལྷག་སྟེ་གིས་སྦེ་ཏེ་ང་བཅས་ར་སློབ་སྟོན་འབད་ནི་གི་འཆར་གཞི་འདི་ཚུ་བརྩམ་ནི་ནང་ལུ་ཡང་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ཨིན་ལགས། གཟའ་ཉིམ་འདི་ང་བཅས་ངལ་གསོ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་སློབ་དཔོན་ཚུ་ག་ར་གིས་སྤུས་ཚད་དང་ལྡན་པའི་ཡོད་པའི་གི་ལེ་སོན་པི་ལཱན་བཟོ་ཚུགས་ནི། ཨ་ནི་དང་ཆ་འདྲཝ་སྦེ་ཏེ་ང་བཅས་ཀྱི་ཊི་ཅིང་མེ་ཊི་རི་ཡལ་འདི་ཚུ་ཡང་ཀི་ལཱསི་རུམ་ནང་ཨ་རྟག་ར་ང་བཅས་ཀྱིས་བཟོ་ཚུགས་ནི་མས་ལགས། ཨ་ནི་ཁོང་སེ་ཊར་ཌེ་ལུ་ཁོང་ལུ་ངལ་གསོ་འདི་ཡོད་པ་ཅིན་student can explore, they can do group work at home. ཨ་ནི་སྦེ་ཅིག་ཐོབ་ནི་མས་ཟེར་ཞུ་ནི་ལགས། ཏེ་སློབ་དཔོན་ཚུ་བཟུམ་སྦེ་སློབ་ཕྲུག་ཚུ་གི་ཧོངས་ལས་ཡང་ངོས་ལེན་ཡོདཔ་ཨིན་མས། I feel happy lah because གཟའ་ཉིམ་ངལ་གསོ་སྦེ་བཞག་མི་འདི་ལུ་སེམས་དགའ་ཡི། འདི་ཡང་བདུན་ཕྲག་ངལ་གསོ་གི་སྐབས་ཁྱིམ་ལཱ་འབད་སྡོད་མི་འདི་གིས་རང་དང་སློབ་དཔོན་གཉིས་ཆ་ར་ལུ་ལཱ་གི་བྱེམ་དེ་ཅིག་ར་མི་ཕོག་ནི་མས། ད་རུང་གཟའ་ཉིམ་ངལ་གསོ་བཞག་མི་འདི་ང་བཅས་ཀྱིས་རྩིས་རིག་དང་ཀི་དེབ་ཚུ་ལྷབ་སྟེ་རིག་རྩལ་ཡར་དྲག་བཏང་ཚུགས་ནི་མས། Also try to study by themselves. གནས་ཚུལ་འདི་གོཝ་ཅིག་ང་བཅས་སློབ་ཕྲུག་ག་ར་སེམས་དགའ་ཡི། ཏེ་ད་ལས་ཕར་གཟའ་ཉིམ་ངལ་གསོ་བཞག་མི་འདི་གིས་ང་བཅས་སློབ་དཔོན་དང་སློབ་ཕྲུག་གཉིས་ཆ་ར་སེམས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཚུགས་ནི་མས་ཟེར་མནོཝ་མས། We students feel very ད་ལས་ཕར་བདུན་ཕྲག་ངལ་གསོ་གི་སྐབས་ང་བཅས་ཕམ་ཚུ་དང་གཅིག་ཁར་དུས་ཚོད་བཏོན་སྡོད་ནི་དང་གཞན་མི་ལཱ་ཚུ་འབད་ནི་གི་གོ་སྐབས་ཐོབ་ནི་ཨིནམ་ལས་སེམས་དགའ་ཡི། གཟའ་ཉིམ་ངལ་གསོ་བཞག་མི་འདི་གིས་ཕན་སྦོམ་སྦེ་ར་ཐོགས་ཚུགས་ནི་མས། དེ་ཡང་བདུན་ཕྲག་གཅིག་ནང་དཔེ་ཆ་བཏོན་མི་ཚུ་བསྐྱར་ཞིབ་འབད་ནི་གི་དུས་ཚོད་ཐོབ་ཚུགས་པས། དེ་བཟུམ་སྦེ་རང་གི་སྤྲོ་བ་དང་དང་འདོད་ཡོད་མི་ལཱ་དང་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ཚུགས་ནི་མས། ཏེ་གྲོང་གསེབ་ས་གནས་ཀྱི་ཨ་ལུའི་ཕམ་ལ་ལུ་ཅིག་གིས་ཡང་གཟའ་ཉིམ་ངལ་གསོ་བཞག་མི་འདི་སློབ་ཕྲུག་ཨ་ལུ་ཚུ་གིས་ཕམ་ཚུ་ལུ་ལཱ་གི་རྒྱབ་སྐྱོར་འབད་ཚུགས་ནི་ཨིནམ་མ་ཚད་གསོ་བའི་བརྟག་དཔྱད་དང་གཞན་མི་ཁག་ཆེ་བའི་ལཱ་ཚུ་འབད་ནི་ནང་སྟབས་བདེ་ནི་མས་ཟེར་བཤད་ཅི། Saturday school छुट्टी भएर ཨ་ལུའི་ཕམ་ང་ར་བཟུམ་ཅིག་ཨིན་རུང་གཟའ་ཉིམ་ངལ་གསོ་བཞག་མི་འདི་ལེགས་ཤོམ་ཅིག་ཨིན་མས་ཟེར་མནོཝ་མས། དེ་ཡང་ཨ་ལུ་ཚུ་གཟའ་ཉིམ་ལུ་ངལ་གསོ་སྡོད་ནི་དང་སློབ་གྲྭ་ནང་ལས་ངལ་གསོ་ཞུ་མ་དགོ་པར་སྨན་ཁང་ནང་ལས་སྨན་བཅོས་འབད་བར་འཁྱིད་འགྱོ་ཚུགས་པས། त्यहाँदेखि एउटा हस्पिटल। གཡུས་ཁ་གི་ཨ་ལུ་འདི་ཚུ་འབད་བ་ཅིན་རུང་གནམ་བྱཱར་ཨ་ལུ་འདི་ཚུ་ལུ་ཕན་ཐོགས་པས་ཟེར་མནོཝ་མས། ཨིན་རུང་ཆུ་ཊི་བཞགཔ་ད་ལུ་རང་གི་ཞིང་གི་ལཱ་འདི་ཚུ་འབད་ཀལ་ཊི་ཝེ་ཤཱན་གྱི་ལཱ་ཨ་ནི་ཚུ་འབད་བ་ཅིན་ཕན་ནི་ཐོགས་པས་ཟེར་མནོཝ་མས་ལགས། ཏེ་གཟའ་ཉིམ་ངལ་གསོ་བཞག་ནི་འདི་མི་སེར་དམངས་གཙོའི་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་གྲས་ལས་གཅིག་ཨིན། དེ་གིས་སྦེ་བློན་ཆེན་གྱིས་གཞུང་གི་ཕྱག་འགན་བསྣམ་ནི་འགོ་བཙུགས་པའི་ཉིནམ་དང་པའི་ནང་ལུ་ར་གཟའ་ཉིམ་ངལ་གསོ་བཞག་ནི་གི་ཐད་ཁར་འོས་འབབ་ཀྱི་ཞིབ་འཇུག་འབད་དགོ་པའི་བཀོད་ཁྱབ་བཀའ་རྒྱ་གནང་ནུག། ཤེས་རིག་གི་སྤུས་ཚད་ལུ་ཉེ་བ་ཅིན་ཟེར་མནོ་སྟེ་གིས་སྦེ་ཞིབ་འཚོལ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་ལྟཝ་ད་ལུ་གཟའ་ཉིམ་ངལ་གསོ་སྦེ་བཞག་པ་ཅིན་ཤེས་རིག་གི་སྤུས་ཚད་ཧེང་སྐལ་ར་ལེགས་བཅོས་འགྱོ་ནི་གི་གོ་སྐབས་འདུག་ཟེར་ག་ར་གིས་དེ་སྦེ་ཐུགས་ཐག་བཅདཔ་ལས་བརྟེན་ཏེ་གིས་སྦེ་ཏེ་གཟའ་ཉིམ་འདི་ང་བཅས་ཀྱིས་བློ་སྟོབས་ཀྱི་ཐོག་ལས་སྦེ་ངལ་གསོ་སྦེ་བཞག་ནི་གི་ཏེ་ཐུགས་ཐག་བཅད་ཚུགསཔ་ཅིག་ཟེར་ཞུ་ནི། ནཱ་ལས་ཕར་ད་ང་བཅས་ཀྱིས་ལཱ་འབད་དགོཔ་ལེ་ཤ་ཡོད། ས་གཞུང་འདི་འགོ་ལས་མཇུག་ཚུན་ཚོད་ཞིབ་འཚོལ་འབད་དེ་གིས་སྦེ་བཏུབ་པ་ཅིན་བཞག་མ་བཏུབ་པ་ཅིན་བཏོན། བཏུབ་མི་འདི་ལེགས་བཅོས་འབད་ནི་འདི་ཁག་ཆེ་ཟེར་ཞུ་ནི། ཏེ་དང་ཞག་གཞུང་གིས་གཟའ་ཉིམ་ངལ་གསོ་བཞག་ནི་གི་ཐད་ཁར་འོས་འབབ་ཀྱི་ཞིབ་འཇུག་འབད་མི་ཚོགས་ཆུང་ཅིག་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལུང་ཕྱོགས་ཁ་ལས་བསྡུ་མི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ནགས་ཚལ་མེ་རྐྱེན་ཁག་དྲུག་དེ་ཅིག་ཤོར་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ཐ་ཀ་རྒེད་འོག་དང་ཨ་ཐང་རྒེད་འོག་ནང་ལུ་མེ་རྐྱེན་ཁག་གཉིས་རེ་དང་ཕང་ཡུལ་དང་བྱེ་ནག་རྒེད་འོག་ནང་ལུ་མེ་རྐྱེན་ཁག་རེ་རེ་ཤོར་ཏེ་ཡོདཔ་ཨིན་མས། ཏེ་མེ་ཚུ་ཡང་ནགས་ཚལ་འགོ་དཔོན་དང་དམག་སྡེ་དེ་ལས་དེ་ཚུ་དང་ས་གནས་ཀྱི་མི་ཚུ་གིས་བསད་དོ་ཡོད་རུང་ས་གོ་ཚུ་གྱེན་ཛ་དྲག་སྦེ་ཡོད་མི་དང་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་མེ་བསད་ནི་ནང་ལུ་ལཱ་ཁག་བཏང་སྟེ་འདུག། ཨིན་རུང་མེ་རྐྱེན་དེ་གིས་མིའི་ཚེ་སྲོག་དང་རྒྱུ་ནོར་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་དེ་དང་གཅིག་ཁར་མེ་ཚུ་ག་ཅི་ལུ་བརྟེན་ཤོར་ཡོདཔ་ཨིན་ན་མ་ཤེས་པར་ཡོདཔ་ཨིན་མས། བུམ་ཐང་ཆུ་སྨད་རྒེད་འོག་རྒྱལ་ཚ་སྤྱི་འོག་གི་མི་སེར་ཚུ་ལུ་ཉེན་སྲུང་དང་ལྡན་པའི་འཐུང་ཆུ་བརྟན་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་ད་ལས་ཕར་ཆུ་མ་ལང་མིའི་དཀའ་ངལ་ཚུ་མི་ཐོན་ནི་ཨིན་མས། དེ་ཡང་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་བརྒྱད་གནས་པའི་ཆུའི་ལས་འགུལ་འདི་མཇུག་བསྡུ་མི་དང་བསྟུན་ཏེ་ད་རེས་མི་སེར་ཚུ་ལུ་རྩིས་སྤྲོད་མི་ལུ་བརྟེན་ཏེ་ཨིན་མས། ཏེ་ལས་འགུལ་དེ་ཡང་སྡེ་ཟུར་70་དེ་ཅིག་གིས་ན་ཧིང་སྤྱི་ཟླ་9་པའི་ནང་ལས་འགོ་བཙུགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཆུ་ལི་ཊར་30000་ཤོང་པའི་ཆུ་མཛོད་ཁང་དང་མི་སེར་ཚུ་ལུ་ཆུའི་དཀའ་ལས་ཚུ་རྐྱབ་ཆི་ནུག། ལས་འགུལ་དེ་གིས་དགེ་འདུན་སློབ་གྲྭ་དང་ཉེ་འདབས་ཀྱི་མི་སྡེ་ཚུ་བརྩིས་ཏེ་རྒྱལ་ཚ་དང་བུ་ལི་གི་ཁྱིམ་གུང་པ་60་ལྷགཔ་ཅིག་ནང་ལུ་མི་རློབས་500་དེ་ཅིག་ལུ་ཕན་ཐོགས་ནི་ཨིན་མས། ཏེ་བུམ་ཐང་ལུ་གཞུང་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་འབད་དེ་ཆུའི་ལས་འགུལ་འགོ་འདྲེན་འཐབ་མི་དེ་ཐེངས་གསུམ་པ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་ལུ་རི་དྭགས་མཁས་མཆོག་སྦེ་ལཱ་འབད་མི་ཀུན་བཟང་རྡོ་རྗེ་གིས་རབས་ཆད་ནི་གི་ཉེན་ཁ་ཡོད་པའི་སྤྱ་དཀར་གསེར་གྱི་མདོག་ཅན་ཉམས་སྲུང་འབད་མི་དང་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་སེལ་ཡོད་མི་ལུ་ཁ་ཙ་ལོན་ཌོན་ལུ་སྦེ་ཝིཊ་ལི་ཨེ་ཝཱརཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། ཏེ་དུས་ཅི་གཟེངས་བསྟོད་འདི་གི་དོན་ལུ་འཛམ་གླིང་ནང་འཁོད་ལས་ཞུ་ཡིག་100ལྷགཔ་ཅིག་བཙུགས་མི་ཚུ་གི་གྲས་ལས་ཀུན་བཟང་ཁོ་ར་ཉམས་སྲུང་མཁས་མཆོག་བདུན་གྱི་གྲལ་ཁར་ལུ་ཚུད་ནུག། གཟེངས་བསྟོད་འདི་ལུ་གིརིན་ཨོསི་ཀར་ཟེར་སླབ་དོ་ཡོདཔ་ད་རྒྱལ་ཁ་ཐོབ་མི་ཚུ་ལུ་ཁོང་ར་གི་ཉམས་སྲུང་གི་བརྩོན་ཤུགས་འདི་འཛམ་གླིང་ནང་ཡར་དྲག་བཏང་ནི་གི་དོན་ལས་གསོལ་རས་པའུནཌ་50000རེ་བྱིན་ནུག། འབྲུག་ལུ་གོང་འཕེལ་གྱི་ལས་སྣ་ཚུ་མང་སུ་ཅིག་འགོ་འདྲེན་འཐབ་མི་དེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་གི་གནད་དོན་འདི་ཡར་སེང་འགྱོ་སྟེ་ཡོདཔ་ཨིན། དེ་གིས་སྦེ་སྟབས་མ་བདེཝ་ཚུ་སེལ་ནི་ནང་ཐབས་ལམ་ཚུ་བཏོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་ཀུན་བཟང་གིས་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ཞིབ་འཇུག་ཅིག་འབད་དོ་ཡོད་མི་དང་བསྟུན་གོང་འཕེལ་གྱི་ལས་སྣ་ཚུ་ལས་བརྟེན་སྤྱ་དཀར་ཚུ་ཐབས་ར་མེད་པར་མི་སྡོད་སའི་ས་གོ་ཚུ་ནང་ལས་ཕར་འོང་དོ་ཡོདཔ་སྦེ་མཐོང་ནུག། དེ་གིས་སྦེ་ད་རེས་སྤྱ་དཀར་ཚུ་གིས་སོ་ནམ་དང་ལོ་ཐོག་གི་ཐོན་ཤུགས་70%དེ་ཅིག་མེདཔ་བཏང་དོ་ཡོདཔ་ཨིན་མས། རང་ཡང་སོ་ནམ་པ་ཅིག་ཨིན་པ་ཅིན་ཚལ་མ་ཚུ་ནང་ལས་ཕར་སྡོད་དེ་འཚོ་བ་སྐྱོང་ནི་གི་ཐད་ཁར་མནོ་བསམ་བཏང་ར་མི་ཚུགས་ནི་མས། ཨིན་རུང་སྤྱ་དཀར་ཚུ་མི་སྡོད་སའི་ས་གོ་ནང་ཐོན་པའི་སྐབས་གློག་མེ་ར་བ་དང་སྣུམ་འཁོར་ཚུ་གིས་ཐུག་བཀོ་སྟེ་ཤི་དོ་ཡོདཔ་ལས་ཁོང་ར་གིས་ཁོང་ར་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ཀུན་བཟང་གིས་སྟབས་མ་བདེཝ་འདི་སེལ་ནི་གི་དོན་ལས་ཐབས་ལམ་ཅིག་བཏོན་ཏེ་འདུག། Mechanism is very simple. ཐབས་ལམ་འདི་འཇམ་ཏོང་ཏོ་ཅིག་ཨིན། དེ་ཡང་སྟག་རྫུན་མ་ཚུ་བཟོ་སྟེ་ནང་ན་སྟག་གི་སྐེ་རྐྱབ་གཏུབ་བཟོ་མི་གི་འཕྲུལ་ཆས་བཙུགས་ནི་འདི་ཨིན། ཨིན་རུང་ཟླཝ་གསུམ་དང་བཞི་དེ་ཅིག་ལས་སྤྱ་ཚུ་གིས་རྫུན་མ་ཨིནམ་ཧ་གོཝ་ལས་དེ་གིས་སྦེ་ང་བཅས་ཀྱིས་མཐུན་རྐྱེན་འདི་ཡར་དྲག་གཏང་དགོ་པས། And then, like, we have to improve. ད་རེས་གཟེངས་བསྟོད་འདི་ཐོབ་མི་དང་བསྟུན་ཀུན་བཟང་རྡོ་རྗེ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་ཡོད་པའི་ཁོ་རའི་སྡེ་ཚན་གྱིས་ས་གནས་ཀྱི་མི་ཚུ་དང་མཉམ་འབྲེལ་འབད་དེ་གསར་གཏོད་དང་ཐབས་ལམ་ཚུ་བཏོན་ཏེ་ར་སྡོད་ནི་ཨིན་མས། ཏེ་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་མི་སྡེ་ཚུ་གིས་ཁག་ཆེ་བའི་གནས་སྡུད་ཚུ་བསྡུ་ལེན་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། ད་རུང་ཀུན་བཟང་གིས་སྤྱ་དང་འབྲེལ་བའི་སྲོག་ཆགས་ཚུ་གི་ཞིབ་འཇུག་དང་མི་སྡེ་ཞིབ་འཚོལ་འབད་ཐངས་ཀྱི་སྐོར་ལས་ས་གནས་ཀྱི་མི་དང་ནགས་ཚལ་འགོ་དཔོན་30ལུ་སྦྱོང་བརྡར་ཚུ་བྱིན་ནི་ཨིནམ་མ་ཚད་སློབ་ཕྲུག་ལྔ་ལུ་སློབ་གཉེར་གྲོགས་རམ་ཡང་བྱིན་ནི་ཨིན་མས། I can contribute more and then help golden langurs. They are under threats. ང་གིས་སྤྱ་དཀར་ཚུ་ལུ་རྒྱབ་སྐྱོར་འབད་ཚུགས་ནི་མས། ཏེ་སྤྱ་དཀར་ཚུ་ལུ་གནམ་གཤིས་འགྱུར་བ་ལས་བརྟེན་ཉེན་ཁ་སྦོམ་སྦེ་ཡོདཔ་ལས་ཐབས་ལམ་ཚུ་བཏོན་དགོཔ་འདུག། དེ་གིས་སྦེ་ས་གནས་ཀྱི་མི་སྡེ་ཚུ་ལུ་ལག་ལེན་དངོས་བསྟར་གྱི་ཐབས་ལམ་ཚུ་བཏོན་ནི་དང་ཉམས་སྲུང་འབད་ནི་ནང་མཉམ་འབྲེལ་གྱི་འགན་ཁུར་འབག་དགོཔ་ཁག་ཆེ་ཟེར་མནོཝ་མས། Conservation is imperative for us to coexist alongside wildlife. ཀུན་བཟང་གིས་ཐབས་ལམ་འདི་རྒྱལ་ཁབ་ནང་སྤྱ་དཀར་འཁྱམ་སའི་ས་གོ་ཅིག་ཨིན་མི་གཞལམ་སྒང་དང་དབང་འདུས་ཕོ་བྲང་དེ་ལས་རྩི་རང་དང་དར་དཀར་ན་དེ་བཟུམ་སྦེ་གསར་སྤང་དང་ཀྲོང་གསར་རྫོང་ཁག་ཚུ་ནང་ཡང་བཏོན་ནི་གི་འཆར་གཞི་འདུག། ཏེ་ཝིཊ་ལི་ཨེ་ཝཱརཌ་གི་གཟེངས་བསྟོད་འདི་ལོ་ལྟར་བཞིན་དུ་ར་ཡུ་ཀེ་ལུ་ཡོད་པའི་ཝིཊ་ལི་རང་བཞིན་མ་དངུལ་གྱིས་འོང་འབབ་ཆུང་བ་དང་བར་མ་འབད་མི་རྒྱལ་ཁབ་ཚུ་ལུ་བྱིན་དོ་ཡོདཔ་ཨིན་མས། འབྲུག་ལུ་གཟེངས་བསྟོད་ཐོབ་མི་འགོ་དང་པ་ར་རེ་བེ་ཀ་པྲ་དཱན་ཨིནམ་ད་མོ་གི་གཟེངས་བསྟོད་འདི་ཡང་སྤྱི་ལོ་2008ལུ་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གསར་སྤང་དང་དམིགས་བསལ་གྱིས་དགེ་ལེགས་ཕུག་ལུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ཚུ་གིས་ཐིམ་ཕུག་སྨྱོ་རྫས་ཞིབ་དཔྱད་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་དགེ་ལེགས་ཕུག་དང་རྩི་རང་གི་གཞུང་ལམ་བདའ་སྟེ་དེ་ལས་དགེ་ལེགས་ཕུག་ཁྲོམ་ཁ་ལུ་ཉེན་སྲུང་ལྟ་སྐོར་འབད་ནི་འགོ་བཙུགས་ནུག། དེ་ཡང་ཁྲིམས་སྲུང་འགག་པ་ཚུ་གིས་ཧེ་མ་གི་བདུན་ཕྲག་ནང་ལས་སྣུམ་འཁོར་གྱི་ཡིག་ཆ་ཚུ་ཞིབ་དཔྱད་འབད་ནི་འགོ་བཙུགས་ཡོདཔ་མ་ཚད་སྣུམ་འཁོར་ཐུག་རྐྱེན་མེདཔ་སྦེ་བཞག་ནི་གི་དོན་ལུ་དེད་གཡོགཔ་ཚུ་ལུ་ཆང་དང་སྨྱོ་རྫས་ཡང་བརྟག་དཔྱད་འབད་དོ་ཡོདཔ་ཨིན་མས། དགེ་ལེགས་ཕུག་དང་གསར་སྤང་གི་བར་ན་རྒྱུན་འགྲུལ་འཐབ་མི་སྣུམ་འཁོར་ག་ར་ལམ་དང་ཡིག་ཆ་ཚུ་བལྟ་དོ་ཡོདཔ་མ་ཚད་སྣུམ་འཁོར་ཚུ་ནང་ཞིབ་དཔྱད་ཡང་འབད་དོ་ཡོདཔ་ཨིན་མས། དེ་བཟུམ་སྦེ་དེད་གཡོགཔ་ཚུ་ཡང་ཆང་འཐུང་མ་འཐུང་དང་སྨྱོ་རྫས་སྤྱོད་ཡོད་ག་མེད་ག་གི་བརྟག་དཔྱད་ཚུ་ཡང་འབད་དོ་ཡོདཔ་ཨིན་མས། དེ་བཟུམ་སྦེ་རོ་ཁྱི་ཚུ་གིས་སྐྱེལ་འདྲེན་བཱས་ཚུ་ནང་སྨྱོ་རྫས་འབག་ཡོད་མེད་ཀྱི་བརྟག་དཔྱད་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ལམ་དང་དེ་བཟུམ་མའི་གི་ཞིབ་དཔྱད་འབད་མི་དེ་ལུ་མི་ཚུ་གི་ཧོངས་ལས་ངོས་ལེན་ཡོདཔ་སྦེ་ཨིནམ་ད་དེ་ཡང་མི་ཚུ་གིས་དེ་སྦེ་ཞིབ་དཔྱད་འབད་མི་དེ་གིས་ཁོང་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་ཡོདཔ་སྦེ་ཚོརཝ་མས་ཟེར་ཨིན་མས། ཅེཀ་རྐྱབ་པ་ཨིན་པས། ཨ་ནི་ཡང་ལེགས་ཤོམ་ཨིན་པས་ཟེར་མནོཝ་མས་ལགས། ད་ཚེ་སྔོན་ཟེར་བ་ཅིན་འདི་ཧ་ལམ་འདི་ཚུ་སྦེ་ག་ཅི་ད་ལྟོ་ནཱ་ཊེག་སི་བཏང་མི་འདི་ཟེར་བས་ད་ང་བཅས་ག་དེ་ཤུགས་མ་ཕབ་པར་འབད་དགོ་མས། ད་ང་བཅས་ཅེཀ་རྐྱབ་ནི་ཨ་ནི་སྦེ་ཡོད་ཟེར་ཏེ་ཨ་ནི་སྦེ་ མི་འདི་ཚུ་ག་ར་གི་སེམས་ཁར་ངེས་པར་དུ་ཨ་ནི་སེམས་ཁར་བསྐྱེད་དོ་ཟེར་ཞུ་དོ་ལགས། ट्राफिक पुलिस नै भयो होला 50-60 त अन्त सबै। གཞུང་ལམ་གྱི་ཞིབ་དཔྱད་འབད་སའི་ས་གོ་རེ་ནང་སྣུམ་འཁོར་བརྡ་སྟོན་གྱི་ཁྲིམས་སྲུང་འགག་པ་60དེ་རེ་བཙུགས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ང་བཅས་དེད་གཡོགཔ་ཚུ་ལུ་སྣུམ་འཁོར་ཁྲིམས་ལུགས་དང་འཁྲིལ་ཏེ་བཏང་དགོ་པའི་སྐོར་ལས་སླབ་ཨིན་མས། ཏེ་འདི་དང་གཅིག་ཁར་ལམ་བདའ་ཞིབ་དཔྱད་དང་ལྟ་རྟོག་ཚུ་འབད་མི་དེ་གིས་མི་སྡེ་ནང་ཉེན་སྲུང་འོང་ནི་མས། ཞིབ་དཔྱད་ཀྱི་སྐབས་དེད་གཡོགཔ་ཆང་འཐུང་མི་ཚུ་ལུ་ཉེས་བྱ་བཀལ་དོ་ཡོདཔ་མ་ཚད་སྨྱོ་རྫས་སྤྱོད་མི་ཚུ་བསླབ་སྟོན་གྱི་དོན་ལས་དགེ་ལེགས་ཕུག་པདྨ་ལྟེ་བ་ནང་བཏངམ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཀ་ཛག་སི་ཐན་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་22མན་ཆད་ཀྱི་ཨེ་ཤི་ཡའི་མཛོ་ཁལ་འགྲན་བསྡུར་གྱི་ཀོར་ཊར་ཕའི་ནཱལ་ནང་ལུ་ད་རེས་འབྲུག་པའི་གི་ལུས་རྩལཔ་ཀུན་ལེགས་ཕུན་ཚོགས་འདི་རྒྱ་གར་གྱི་ལུས་རྩལཔ་ལས་ཕམ་སོཔ་ཨིན་མས། ཏེ་སྐྱེས་ལོ་19ལང་མི་ཀུན་ལེགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་ནང་ལུ་དོ་འགྲན་འབད་ནུག། མ་གཞི་ཁོང་གཉིས་ཀྱི་བར་ན་སྐོར་ཐེངས་གསུམ་ཆ་ར་དོ་འགྲན་འབད་བའི་གི་ཤུལ་མ་མཐའ་མཇུག་ཁ་ལུ་སྐུ་སྤུན་ཚུ་གིས་རྒྱ་གར་གྱི་ལུས་རྩལཔ་འདི་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ནུག། སློབ་སྟོན་པ་གིས་སླབ་མི་ནང་ལུ་ད་རེས་ཀུན་ལེགས་ཀྱིས་རྒྱལ་སྤྱི་གི་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་དོ་ཡོད་རུང་ལེགས་ཤོམ་སྦེ་ར་དོ་འགྲན་འབད་ཡི་ཟེར་ཨིན་མས། ཏེ་འདི་དང་གཅིག་ཁར་གཞན་མི་འབྲུག་པའི་གི་མཛོ་ཁལ་རྐྱབ་མི་གཉིསཔ་འདི་ཡང་འགྲན་བསྡུར་དེ་ལས་ཕམ་སོཔ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་སྨན་ཡུམ་གྱི་གཙུག་ལག་གོང་མའི་སློབ་སྦྱོང་ཅིག་སྒོ་འབྱེད་མཛད་གནང་ནུག། བློན་ཆེན་གྱིས་སློབ་དཔོན་དང་སློབ་ཕྲུག་ཚུ་ལུ་ད་ལས་ཕར་གཟའ་ཉིམ་འདི་ངལ་གསོ་བཞག་ནི་ཟེར་གསལ་བསྒྲགས་གནང་མི་དང་བསྟུན་ཏེ་སློབ་དཔོན་དང་སློབ་ཕྲུག་ཚུ་སེམས་དགའ་སྟེ་འདུག། འབྲུག་པའི་རི་དྭགས་ཁྱད་ཆོས་ཨིན་མི་ཀུན་བཟང་རྡོ་རྗེ་གིས་སྐྱ་དཀར་གསེར་གྱི་མདོག་ཅན་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་ཝིཊ་ལར་ཨེ་ཝརཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་པོ་དེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་3པའི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཕྱྭ་འགུགས་རྐྱབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་26་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་37ལས་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་ཞིང་ཁར་སོན་བཏབ་ནི་དང་དགེ་ཞིང་མེ་ཏོག་བཙུགས་ནི་དུག་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་དེ་ལས་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་སྨད་ཝང་ཁ་ས་ཁ་ལུ་ཡོད་པའི་ཁྲབ་རྨིག་29_8ས་ཆ་ཨང་MEW3867ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་དེ་སྤྱི་ཟླ་ལྔ་པའི་སྤྱི་ཚེས་7ལས་15ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སློབ་ཕྲུག་ཚུ་གིས་གོང་གི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་འབད་དེ་ཡོད་པ་ཅིན་རང་སོའི་འགྲུལ་འཕྲིན་ཚུ་དུས་རྒྱུན་རང་དང་གཅིག་ཁར་བཞག་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་དང་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་ལྟར་དུ་ལེགས་ནི་དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་གྲྭ་ས་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་29པ་དེ་རང་ཟླ་3པའི་གི་28ལས་བླམ་ཀུན་བཟང་རྣམ་རྒྱལ་དབུ་བཞུགས་ཐོག་ལས་སྒོམ་ཆེན་ཞལ་གྲངས་25གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལམ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་ སྡེ་ལས་33ཀླད་ཀོར་787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་དཔལ་གྱི་ཉི་མ་ཤར་བའི་ཚེ། དམ་ཚིག་འགྱུར་བ་མེད་པའི་རྟེན་འབྲེལ་ལུ། སློབ་དཔོན་ཡོངས་ལུ་བཀྲ་ཤིས་བདེ་ལེགས་ཟེར། ཧིང་པའི་ཚིག་དང་སྤྲོ་བའི་གླུ་དང་བཅས། གླུ་ཡི་མཆོད་པ་ཕུལ་དོ་བཞེས་གནང་ལགས། ད་རེས་སློབ་དཔོན་གྱི་ཉིནམ་འདི་ཁར་ཁྱེད་སློབ་ཕྲུག་ག་ར་གི་ཧོངས་ལས་དང་ང་བཅས་ཕམ་ག་ར་གི་ཧོངས་ལས་ང་བཅས་སློབ་དཔོན་ཚུ་སློབ་དཔོན་ག་ར་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་རེས་ང་བཅས་ར་གི་ཞིང་གཤེགས་དམ་པ་མི་དབང་འབྲུག་རྒྱལ་གསུམ་པ་གི་འཁྲུངས་སྐར་དུས་སྟོན་ཡང་ཨིན། ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཞིང་གཤེགས་དམ་པ་མཆོག་གིས་འདི་སྒང་ཕྱག་ལཱ་ག་དེ་སྦེ་མཛད་གནང་ཡི་ག། མཛད་བྱ་ཚུ་ང་བཅས་ཀྱི་སེམས་ཁར་དྲན་ནི་གི་དུས་སྟོན་བཟངམ་ཅིག་ཨིན་ཟེར་ཞུ་ནི། མཛད་རྣམ་ཚུ་གི་གྲལ་ཁ་ལས་ཤེས་རིག་གི་སྤུས་ཚད་དེང་སང་གི་ཤེས་རིག་ག་དེ་སྦེ་བཙུགས་གནང་ཡི་ག། ཨིང་སྐད་ཀྱི་medium of instruction སྦེ་ག་དེ་སྦེ་བཙུགས་གནང་ཡི་ག། ང་བཅས་ར་ག་ར་གི་སེམས་ཁར་དྲན་ཏེ་གིས་སྦེ་བཀའ་དྲིན་བསམ་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི། ད་རེས་ནངས་པ་ང་བཅས་ར་གི་འབྲུག་པའི་གི་མི་ག་ཏེ་ར་འགྱོ་དོ་རུང་འབད་ས་ཅི་རུང་འཛམ་གླིང་ནང་ལུ་མི་ག་དང་ཡང་འབད་ས་ཅི་རུང་བཟང་ལ་ལམ་སྦེ་འབྲེལ་བ་འཐབ་ཚུགས་མི་འདི་བློ་སླབ་ཚུགས་མི་འདི་ཁ་སླབ་ཚུགས་མི་འདི་ང་བཅས་ར་གི་རྒྱལ་ཁབ་ཀྱི་རྒྱལཔོ་རིམ་བྱོན་ཚུ་གིས་ཤེས་རིག་གི་སྤུས་ཚད་མ་ཏོག་ཏོ་སྦེ་གནངམ་ལས་བརྟེན་ནི་ཨིན་ཟེར་ཞུ་ནི། ཤེས་རིག་གི་སྤུས་ཚད་འདི་ར་ལས་དགོ་པ་ཅིན་ང་བཅས་ར་གི་སློབ་དཔོན་ཚུ་ར་ཁག་ཆེ་ཟེར་ཞུ་ནི། སློབ་དཔོན་ཟེརཝ་ད་ལུ་ཤེས་རིག་གི་ལམ་ལུགས་ཀྱི་སྲོག་ཤིང་ཨིནམ་ང་བཅས་ག་ར་གིས་མཁྱེན་ཟེར་ཞུ་ནི། ང་བཅས་ར་གི་མི་སེར་ག་ཨིན་དེ་ར་འབད་ས་ཅི་རུང་སློབ་དཔོན་ཚུ་གིས་ང་བཅས་ཆ་ཁྱབ་ལུ་ག་དེ་སྦེ་ཕན་ཐོགས་ཡི་ག་སེམས་ཁར་དྲན་འོང་ཟེར་ཞུ་ནི། ད་ཅི་ང་ར་བཟུམ་ཅིག་ཞུ་བ་ཅིན་དེ་སྒང་ལོ་ལྔ་མ་ལང་མི་སྒང་ལས་ར་ལྟོ་ཐོབ་ཀྱི་སློབ་གྲྭ་ཅིག་ནང་དཔེ་ཆ་ལྟ་སྟེ་སྡོདཔ་ད་ལུ་ཀླཱསི་པི་པི་ནང་ལུ་དཔེ་ཆ་ལྟ་སྟེ་སྡོདཔ་ད་ལུ་སློབ་ཕྲུག་རྒན་ཤོས་ཚུ་ག་ར་བ་ཛར་གློག་བརྙན་བེ་སི་ཀོབ་ཅིག་ལྟ་བར་འགྱོ་ནི་ཐོབ་ནུག་ཟེར་ཞུ་ནི། དེ་སྒང་གནམ་མེད་ས་མེད་འུར་སྒྲ་ཅིག་ཐོན་ཡི། ཧ་ཏི་མེ་ར་སཱ་ཐི་ཟེར་མི་འདི་ཧ་ཏི་མེ་རི་སཱ་ཐི་ཟེར་མི་འདི་གནམ་མེད་ས་མེད་བེ་སི་ཀོབ་ག་ར་གིས་ལྟ་དགོ་མནོ། བེ་སི་ཀོབ་འདི་ཡང་ཡོངས་གྲགས་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་རྒན་ཤོས་ཚུ་ག་ར་འགྱོ། ང་བཅས་ཀླཱསི་པི་པི་རྐྱངམ་ཅིག་ཆུང་མས་ཟེར་ལྟ་མ་བཏུབ་ཟེར་ཞུ་ནི། གནམ་མེད་ས་མེད་སེམས་སྐྱོ་ཡི། ཨ་ནི་འབདཝ་ད་ལུ་འདི་གི་ནངས་པ་ཟེརཝ་ད་ལུ་ང་བཅས་ཀྱི་སློབ་དཔོན་མིས་ཡི་ཌ་ཟེར་ཨིན་མོ་གི་མིང་འདི། གློག་བརྙན་གྱི་སྲུང་འདི་མ་བཏུབ་བཏུབ་སྦེ་བཤད་དེ་ང་བཅས་ལུ་གསུང་གནང་ཡི་ཟེར་ཞུ་ནི། ད་རེས་ཡང་ང་ར་གིས་འདི་བེ་སི་ཀོབ་འདི་ཧ་ཏི་མེ་རི་སཱ་ཐི་ཟེར་མི་འདི་ང་མ་ལྟ། ང་ལྟ་ཡང་མི་ལྟ། ག་ཅི་སྨོ་ཟེར་བ་ཅིན་Miss Yida has painted a picture in my mind of the movie that I don't want to destroy. I cherish it. But more than the picture she instilled in me, what I remember is her love and ང་བཅས་ཨ་ལུ་ཆུང་ཀུ་ཨིན། ལོ་ལྔ་ཡང་མ་ལང་། ཨིན་དེ་ར་འབད་ས་ཅི་རུང་མོ་བརྩེ་བ་དང་བྱམས་པ་གི་ཐོག་ལས་ཨའེ་ཨ་ལུ་ཚུ་ཁོང་ཡང་ལྟ་དགོ་མནོ་ནུག་ཟེར་ལྟ་ནི་མ་ཐོབ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་བཤད་སླབ་གེ་ཟེར་མོ་གིས་དེ་སྦེ་གསུངས། དེ་སྦེ་ཐུགས་བསམ་བཞེས་ཏེ་གིས་སྦེ་ང་བཅས་ལུ་གསུངས་མི་འདི་ད་ལྟོ་ཡང་སེམས་ཁར་དྲན་ཏེ་ཡོད་ཟེར་ཞུ་ནི། དེ་གི་ཤུལ་ལས་ད་རུང་ང་ར་ཀླཱསི་སློབ་རིམ་བཞི་པ་ནང་ལྷོདཔ་ད་ལུ་སློབ་དཔོན་ཅིག་གིས་ང་དཔེ་ཆ་ལེགས་ཤོམ་སྦེ་ལྟ་ནི་མིན་འདུག་ཟེར་ཧ་གོ་སྟེ་གིས་སྦེ་ཀི་དེབ་ལྷབ་ནི་གི་སྤྲོ་བ་བཙུགས་ཡི་ཟེར་ཞུ་ནི། This is why I love to read. ཀླཱསི་བདུན་པ་གུ་ལྷོདཔ་ད་ལུ་སློབ་དཔོན་ཅིག་གིས་ང་ལུ་འཁྲབ་སྟོན་ནང་ལུ་ངོ་སྤྲོད་འབད་དེ་གིས་སྦེ་ འཁྲབ་སྟོན་ནང་ལུ་བཅའ་མར་གཏོགས་ནི་འདི་གནམ་མེད་ས་མེད་སྤྲོ་བ་ཚོར་ཡི། This is why I feel a lot more confident today when I have to speak in public. This all began at school. ཀི་ལཱསི་དགུ་པ་ནང་ལུ་ལྷོདཔ་ད་ལུ་ཚན་རིག་གི་སློབ་དཔོན་གྱིས་མིས་ཊར་ཏི་ཝ་རི་གིས་ང་ལུ་ཚན་རིག་ནང་ལུ་ལོགས་སུ་སྦེ་དཔེ་ཆ་བསྟན། རོགས་ལྷག་མི་མེན་པར་ཁོང་བ་ལྷག་སྟེ་གིས་སྦེ་དཔེ་ཆ་བསྟན། མེཐསི་གི་ཁ་སྐོང་དཔེ་ཆ་བསྟན་ཏེ་གིས་སྦེ་ང་ཚན་རིག་དང་མེཐསི་ལུ་སྤྲོ་བ་ཐེབས་སྦེ་ར་བསྟན་ཡི་ཟེར་ཐོབ་ཅི་ཟེར་ཞུ་ནི། ཧའི་སི་ཀུལ་ནང་ལུ་ལྷོདཔ་ད་ལུ་སློབ་དཔོན་མིས་ཊར་ཕེན་ཊམ་ཟེར་མི་ཅིག་གིས་ང་ལུ་མི་མང་གི་ཞབས་ཏོག་པབ་ལིག་སར་བིསི་ཟེར་མི་འདི་ག་ཅི་ཨིན་ན་ཁོ་ར་གིས་བསྟན་པ་གིས་མ་ཚད་ང་ར་གི་སེམས་ཀྱི་གཏིང་ལུ་ར་པབ་ལིག་སར་བིསི་མི་མང་ཞབས་ཏོག་འདི་རྒྱལ་ཁབ་ཀྱི་དོན་ལུ་ག་དེ་ཅིག་ཁག་ཆེཝ་ཨིན་ན་ཁོ་གིས་བསྟན་གནང་གནངམ་ཨིན་ཟེར་ཞུ་ནི། ཨ་ནི་བཟུམ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་སེར་ཆ་མཉམ་གྱིས་སློབ་དཔོན་ཚུ་དྲན་དོ་འོང་ཟེར་ཞུ་ནི། ང་བཅས་ཤེས་རིག་གི་སྲོག་ཤིང་ཆ་ཁྱབ་ཨིན། ནཱ་བུ་གི་མཛད་རྣམ་ཚུ་གནམ་མེད་ས་མེད་ཁག་ཆེ། མི་ཚེ་གཅིག་ལུ་འདི་ཕན་ཐོགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་སློབ་དཔོན་གྱི་ཉིནམ་འདི་བརྩི་སྲུང་ཞུ་བར་ག་ར་ནཱ་སློབ་དཔོན་ཆ་ཁྱབ་ཐིམ་ཕུག་གི་སློབ་དཔོན་ཆ་ཁྱབ་ག་ར་ནཱ་བྱོན་གནང་མི་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི། སློབ་ཕྲུག་ཚུ་ཡང་དྲོ་པ་ལས་ནཱ་ཏེ་ཁྱེད་ནཱ་འོང་ནུག། ཁ་ཙ་ཁ་ཉིནམ་ལས་ར་ས་ས་དི་དི་སྦེ་ར་ལས་རིམ་ཚུ་གི་སྦྱང་བ་ཡང་འབད་ནུག། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་ལྕགས་གླིང་མི་ཐང་ལུ་ད་རེས་ཀྱི་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཤེས་རིག་གི་ལྷན་ཁག་གི་ཤེས་རིག་བློན་པོ་གིས་དབུ་གཙོས་ཏེ་གིས་སྦེ་དྲུང་ཆེན་ཡོངས་ཁྱབ་མདོ་ཆེན་མདོ་ཆེན་དེ་ལས་ཞི་གཡོགཔ་ཆ་མཉམ་གྱིས་ད་རེས་ཕྱག་ལཱ་མཛད་གནང་མི་འདི་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་རྫོང་ཁག་ཁྲོམ་སྡེ་ག་ར་ལུ་ངེའི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་སློབ་དཔོན་ཚུ་ལུ་བཀའ་དྲིན་བསམ་ནི་གི་དོན་ལུ་ནཱ་སྐུ་མགྲོན་ཡང་ལེ་ཤ་ཅིག་བྱོན་གནང་ནུག། ལྷན་རྒྱས་ཆེ་བསྟོད་ཅན་གྱི་འཐུས་མི་མི་རྗེ་འགོ་ཁྲིདཔ་དེ་ལས་ཕམ་དྲག་ཁག་གསུམ་གྱི་དམག་མི་གཞུང་གྲྭ་ཚང་ལས་དོན་ཚབ་ག་ར་ནཱ་བྱོན་གནང་མི་ཚུ་ང་ར་གི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི། ད་རེས་ནཱ་ལྕགས་གླིང་མི་ཐང་བཟུམ་སྦེ་ར་རྫོང་ཁག་ཁག་ལས་ཕར་ཡང་བརྩི་སྲུང་ཞུ་སྟེ་ལ་ལུ་སློབ་གྲྭ་ནང་ལས་ཕར་བརྩི་སྲུང་ཞུ་སྟེ་ག་ར་ལུ་ང་བཅས་ནཱ་སྐུ་མགྲོན་ག་ར་གི་ཧོངས་ལས་སློབ་དཔོན་ཆ་མཉམ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ཀྱི་སློབ་དཔོན་གྱི་ཉིནམ་འདི་ཁར་ང་ར་གི་ཧོངས་ལས་གནས་ཚུལ་ཆུང་ཀུ་ཅིག་ཞུ་ནི་ཡོད། དེ་ཡང་ཁ་ཙ་ཁ་ཉིནམ་ཅིག་ཁར་ང་བཅས་ལྷན་རྒྱས་གཞུང་ཚོགས་ཀྱིས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ད་ད་རེས་ལས་འགོ་བཙུགས་ཏེ་གིས་སྦེ་གཟའ་ཉིམ་འདི་ངལ་གསོ་སྦེ་བཞག་ནི་སྦེ་ཐུགས་ཐག་བཅད་ཚར་ཡི་ཟེར་ཞུ་ནི། ཁྱེད་སློབ་ཕྲུག་ཚུ་གནམ་མེད་ས་མེད་ས་ལང་ནུག། སློབ་དཔོན་ཚུ་གིས་གཟའ་ཉིམ་ལུ་ཁྱེད་ར་གི་ཁྱིམ་ལས་ཐེབས་བྱིནམ་ད་ལུ་ཁྱེད་ཀྱིས་ཤེས། Extracurricular activities འགོ་འདྲེན་འཐབ་ད་ཁྱེད་ར་ཤེས། གཞོན་དེ་བཞིན་ང་བཅས་ཀྱིས་གཟའ་ཉིམ་ངལ་གསོ་སྦེ་གཞུང་དབུ་བརྙེསཔ་ཅིག་སྦེ་ར་ཏེ་ཐུགས་ཐག་བཅད་ནི་སྦེ་ཐུགས་བསམ་བཞེས་བཞེསཔ་ཨིན་གཞུང་གིས། ཨིནམ་ད་ལུ་ང་བཅས་ཀྱིས་ཐག་བཅད་ནི་འདི་འཇམ། ནི་འབདཝ་ལུ་ཤེས་རིག་གི་སྤུས་ཚད་ལུ་གནོད་པ་ཅིན་ཟེར་མནོ་སྟེ་གིས་སྦེ་བྱེམ་མི་ཤེས་པས་ཟེར་མནོ་སྟེ་གིས་སྦེ་ཞིབ་འཚོལ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི། ཚོགས་ཆུང་ཅིག་བཙུགས་ཏེ་གིས་སྦེ་ཚོགས་ཆུང་གིས་ཞིབ་འཚོལ་འབད་ཡི། ཕམ་ཚུ་དང་གཅིག་ཁར་བསྟུན་ཏེ་འབད་ཡི། སློབ་ཕྲུག་དང་བསྟུན་ཏེ་འབད་ཡི། དེ་ལས་ སློབ་དཔོན་དང་དབུ་འཛིན་ཆ་ཁྱབ་དང་གཅིག་ཁར་བསྟུན་གྲོས་འབད་བ་གིས་མ་ཚད་ཤེས་རིག་གི་ཁྱད་ཆོས་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཡོད་པའི་གི་ཤེས་རིག་གི་ཁྱད་ཆོས་ཕྱི་ཁར་བཞུགས་མི་གི་ཤེས་རིག་གི་ཁྱད་ཆོས་ག་ར་དང་གཅིག་ཁར་བསྟུན་གྲོས་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་བལྟཝ་ད་ལུ་གཟའ་ཉིམ་ངལ་གསོ་སྦེ་བཞག་པ་ཅིན་ཤེས་རིག་གི་སྤུས་ཚད་ཧེང་སྐལ་ར་ལེགས་བཅོས་འགྱོ་ནི་གི་གོ་སྐབས་འདུག་ཟེར་ག་ར་གིས་དེ་སྦེ་ཐུགས་ཐག་བཅདཔ་ལས་བརྟེན་ཏེ་གིས་སྦེ་ཏེ་གཟའ་ཉིམ་འདི་ང་བཅས་ཀྱིས་བློ་སྟོབས་ཀྱི་ཐོག་ལས་སྦེ་ངལ་གསོ་སྦེ་བཞག་ནི་གི་ཏེ་ཐུགས་ཐག་བཅད་ཚུགསཔ་ཅིག་ཨིན་ཟེར་ཞུ་ནི། ད་ད་རེས་འཛམ་བུ་གླིང་ནང་ལུ་ཤེས་རིག་གི་ཐད་ཁར་ལྷོདཔ་ད་ལུ་ཚ་གྱང་སྦོམ་སྦེ་ག་ར་གིས་ཚ་གྱང་སྦོམ་སྦེ་ལང་། ཤེས་རིག་གི་སྤུས་ཚད་ཧེང་སྐལ་ཡར་སེང་ནི་ཤེས་རིག་གི་སྤུས་ཚད་དང་འོས་འབབ་དང་ལྡན་པའི་བཟོ་ནི་གི་དོན་ལུ་ཚ་གྱང་ལང་སྟེ་ལ་ལུ་གིས་ཕྱག་ལཱ་འབད་མཛད་དེ་ཟེར་ཞུ་ནི། ཅོག་ར་འཐདཔ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་དཔེ་ཆ་སྟོནམ་ད་ལུ་དཔེ་ཆ་ག་ཅི་སྟོན་ན་དཔེ་ཆ་སྟོནམ་ད་ལུ་ག་དེ་སྦེ་སྟོན་ནི་ན་ང་བཅས་ར་གི་ན་གཞོན་ཚུ་ལུ་མ་འོངས་པ་ལུ་ག་དེ་སྦེ་ཕན་ཐོགས་འོང་ག། ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་དགེ་ལེགས་ཕུག་ལུ་ག་དེ་སྦེ་ཕྱག་ཞུ་ཚུགས་ག་ཟེར་ག་ར་མནོ་བསམ་བཏང་སྟེ་གིས་སྦེ་ཤེས་རིག་གི་སྤུས་ཚད་ལེགས་བཅོས་འབད་དོ་ཟེར་ཞུ་ནི། ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ཡང་ཐུགས་ཀྱི་ཚ་གྱང་སྦོམ་སྦེ་བཞེས་པ་ལས་བརྟེན་ཏེ་གིས་སྦེ་ཤེས་རིག་གི་ལམ་ལུགས་ལེགས་བཅོས་འབད་དགོ་པའི་བཀའ་ཤོག་གནང་སྟེ་ཡོད་ཟེར་ཞུ་ནི། བཀའ་ཤོག་གནང་སྟེ་གིས་སྦེ་ད་རེས་ཚུན་ཚོད་ཕྱག་ལཱ་སློབ་གྲྭ་ཟེར་ནི་མེད། ལྷན་ཁག་ཟེར་ནི་མེད། གཞུང་ཟེར་ནི་མེད། ཕྱག་ལཱ་ལེ་ཤ་གནང་སྟེ་ནུག་ཟེར་ཞུ་ནི། ཨིན་རུང་ར་ནཱ་ལས་ཕར་ད་ང་བཅས་ཀྱིས་ལཱ་འབད་དགོཔ་ལེ་ཤ་ཡོད། ས་གཞུང་འདི་འགོ་ལས་མཇུག་ཚུན་ཚོད་ཞིབ་འཚོལ་འབད་དེ་གིས་སྦེ་བཏུབ་པ་ཅིན་བཞག་མ་བཏུབ་པ་ཅིན་བཏོན། བཏུབ་མི་འདི་ལེགས་བཅོས་འབད་ནི་འདི་ཁག་ཆེ་ཟེར་ཞུ་ནི། ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་དགོ་པ་ཅིན་ཤེས་རིག་གི་ལམ་ལུགས་འདི་ལེགས་ཤོམ་སྦེ་ལེགས་བཅོས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལེགས་བཅོས་འབད་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་སློབ་དཔོན་ར་ལས་དགོ། སློབ་དཔོན་ཚུ་ཨིན། ཤེས་རིག་གི་ལམ་ལུགས་ཀྱི་སྲོག་ཤིང་འདི་ང་བཅས་ར་གི་སློབ་དཔོན་ཆ་ཁྱབ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཆ་ཁྱབ་ལུ་སྦོམ་སྦེ་ར་རེ་བ་བསྐྱེད་དེ་ཡོད། བློ་གཏད་དེ་ཡོད་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ནམ་ར་འབད་རུང་ང་བཅས་ར་གི་སློབ་དཔོན་ཚུ་ལུ་གནམ་མེད་ས་མེད་ཐུགས་གཏད་གནང་སྟེ་གིས་སྦེ་བཀའ་སློབ་དང་ལམ་སྟོན་ཕྱག་འགན་ལོག་ཅི་ལོག་ཅི་བཀའ་གནང་སྟེ་ཡོད་པའི་ཁར་རྒྱབ་སྐྱོར་ཡང་གནམ་མེད་ས་མེད་གནང་སྟེ་ཡོད་ཟེར་ཞུ་ནི། ང་བཅས་ཀྱི་ཧོངས་ལས་ཡང་ཤེས་རིག་འདི་ཤེས་རིག་གི་ལམ་ལུགས་འདི་ལེགས་བསྒྱུར་དང་ལེགས་བསྒྱུར་བཟོ་སྟེ་གིས་སྦེ་སྤུས་ཚད་དང་ལྡན་པའི་བཟོ་དགོ་པ་ཅིན་ལམ་ལུགས་རྐྱངམ་ཅིག་བཅོ་ཁ་རྐྱབ་པ་གིས་མི་བཏུབ། ང་བཅས་ར་སློབ་དཔོན་ག་ར་ལུ་སྦྱོང་བརྡར་ཐེབས་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་པྲོ་ཕེ་ཤ་ནཱལ་ཌི་ཝེ་ལོབ་མེནཊ་ནང་ལུ་གནམ་མེད་ས་མེད་སེམས་ཤུགས་བསྐྱེད་ནི་ཟེར་ཞུ་ནི། ནཱ་བུ་གིས་རྒྱབ་སྐྱོར་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཤེས་རིག་གི་ལམ་ལུགས་འདི་སྤུས་ཚད་དང་ལྡན་པའི་བཟོ་དགོ་པ་ཅིན་འདི་གི་དམིགས་ཡུལ་འདི་གཙོ་བོ་གཙོ་བོ་ར་ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་སློབ་ཕྲུག་ཚུ་ལེགས་ཤོམ་བཟོ་ནི་འདི་ཨིན་ཟེར་ཞུ་ནི། མ་འོངས་འགོ་ཁྲིདཔ་ཚུ་ཚགས་ཁར་ཚུད་དགོ་པ་ཅིན་ཀུན་ཚང་ཤེས་ཡོན་འདི་གནམ་མེད་ས་མེད་ཁག་ཆེ། They need wholesome education, education of the mind, but also of the body and of the soul. Our children need to have intelligent minds. But our children must be strong physically. This is why the body is important. Our children must imbibe the values of our ancestors and of gross national happiness. This is why spirituality and the soul is important. ད་རེས་སློབ་དཔོན་གྱི་ཉིནམ་འདི་ཁར་ང་བཅས་སློབ་དཔོན་ག་ར་ལུ་ང་ར་གི་ཧོངས་ལས་བཀའ་དྲིན་ཆེ་ཟེར་དམིགས་བསལ་གྱི་བཀའ་དྲིན་བསམ་དགོ་མི་འདི་ནཱ་བུ་གིས་ང་བཅས་ར་གི་སློབ་ཕྲུག་གི་body, mind and soul གསུམ་ཆ་ར་མ་བཏུབ་བཏུབ་སྦེ་བདག་འཛིན་འབད་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་བཀའ་དྲིན་ཆེ་ཟེར་ཞུ་ནི། Body, mind and soul, wholesome education, body, mind and soul, all three are important. And this is why ད་རེས་ང་བཅས་ནཱ་རྒན་ཤོས་ཀྱི་ལས་རིམ་ཆུང་ཀུ་ཅིག་བཟོ་སྟེ་ཡོད། རྒན་ཤོས་ཀྱི་ལས་རིམ་འདི་ནང་ལུ་ང་བཅས་སློབ་དཔོན་ཆ་མཉམ་ཐིམ་ཕུག་ལུ་བཞུགས་མི་ནཱ་བྱོན་མི་རྐྱངམ་ཅིག་མེན་པར་རྒྱལ་ཁབ་མཐའ་དབུས་མེད་པའི་སློབ་དཔོན་ཆ་མཉམ་འདི་ནང་ལུ་བཅའ་མར་གཏོགས་དོ། ཨ་ནི་གི་གསོལ་རས་ཚུ་ཡང་body, mind, soul བདག་འཛིན་འཐབ་ནི་གི་གསོལ་རས་ཨིན་ཟེར་ཞུ་ནི། ད་རེས་ང་བཅས་འཆར་གཞི་13པ་ནང་ལུ་ཏེ་ང་བཅས་ཤེས་རིག་གི་སྤུས་ཚད་ལེགས་བསྒྱུར་འབད་ནི་གི་ཕྱག་ལཱ་ལེ་ཤ་ཡོད། འཆར་གཞི་ལེ་ཤ་བརྩམས་ཏེ་ཡོད། འཆར་གཞི་13པ་འདི་འགོ་མ་བཙུགས་པའི་ཧེ་མ་ང་བཅས་ག་ར་ནཱ་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་འཛོམས། རྫོང་ཁག་21གི་སློབ་དཔོན་ཚུ་དང་གཅིག་ཁར་ཡང་ད་རེས་བསྟུན་གྲོས་རེ་འབད་དེ་གིས་སྦེ་གོ་སྐབས་གནམ་མེད་ས་མེད་བཟངམ་ཐོབ་མི་འདི་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་the next 5 years is going to be critical for the future of our nation. The next 5 years is going to be critical in developing the quality of our education and, by extension, the quality of our children. Happy Teachers' Day. ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་སྨད་ཝང་ཁ་ས་ཁ་ལུ་ཡོད་པའི་ཁྲམ་ཨང་29_8ས་ཆ་ཨང་MEW3867ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་དེ་སྤྱི་ཟླ་ལྔ་པའི་སྤྱི་ཚེས་7ལས་15ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སློབ་ཕྲུག་ཚུ་གིས་གོང་གི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་གདམ་འཐུ་འབད་དེ་ཡོད་པ་ཅིན་རང་སོའི་འགྲུལ་འཕྲིན་ཚུ་དུས་རྒྱུན་རང་དང་གཅིག་ཁར་བཞག་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་དང་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་ལྟར་དུ་ལེགས་ནི་དེ་ལས་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ཨ་རྟག་ར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་29པ་དེ་རང་ཟླ་3པའི་གི་28ལས་བླམ་ཀུན་བཟང་རྣམ་རྒྱལ་དབུ་བཞུགས་ཐོག་ལས་སྒོམ་ཆེན་ཞལ་གྲངས་25གིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལམ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་དེ་སྤྱི་ཟླ་ལྔ་པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་33་7388དེ་ལས་33་0787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and welcome to the English segment of the BBS News. I'm Kezang Wangmo. Let's take a look at today's headlines. Her Royal Highness Azhi Kezang Wangmo Wangchuck launches Master of Science in Midwifery at Khesar Gyalpo University of Medical Sciences of Bhutan. Teachers and students rejoice at Prime Minister's Saturday off announcement. And Bhutanese wildlife biologist wins prestigious Whitley Award. Now the details. Commemorating its Golden Jubilee today, the Faculty of Nursing and Public Health under the Khesar Gyalpo University of Medical Sciences of Bhutan launched a program in Master of Science in Midwifery. Her Royal Highness Azhi Kezang Wangmo Wangchuck launched the course. Her Royal Highness Azhi Kezang Wangmo Wangchuck graced the celebration of the Golden Jubilee of the Faculty of Nursing and Public Health. Although the master's course was launched today, it is set to commence only from 2025, with curriculum yet to be finalized. We are yet to finalize the curriculum, and hopefully, in 2025, early 2025, we would be able to start the program. The curriculum has gone through a series of reviews and is in the process of validation. And this is going to be a 24 months program where at the master's degree level, where we will be focusing more on research undertakings. The course is expected to improve and strengthen mother and child health care in the country. Through this launch of the program, we believe that the health of the mother and especially the health of the child would be secured and gearing towards the production of healthy citizens for the nation. Compared to a few years ago or decades ago, maternal mortality rate has really reduced down. And we believe through the introduction of this master's degree program, we are to definitely reduce further down. The faculty also launched its Golden Jubilee book and inaugurated its logo. Tsencho Dorji, the former dean of the faculty, was awarded the recognition for lifetime contribution. The celebration was attended by the health minister, other dignitaries, and graduates of the university. This is Deki Lhazom for BBS News. The Department of Revenue and Customs has extended the deadline for filing property taxes and personal income tax for people earning rental income by another month. The department on Tuesday said that there are still more than 40,000 people who have yet to file their property taxes. People have been complaining about the department's system errors hampering their tax payments. The department wrote to the Finance Ministry for an extension on Tuesday. Every year, May 2nd is dedicated to honoring the father of modern Bhutan, His Majesty the Third Druk Gyalpo. It is also a day to thank teachers for their crucial role in shaping the future of the country. Celebrating the journey of teaching and nurturing, over 1,000 teachers from schools in Thimphu gathered at the Changlimithang Stadium to mark Teachers' Day today. Prime Minister Tshering Tobgay and cabinet ministers attended the event. Upon arrival, teachers were warmly welcomed with khadars by ministers at the Changlimithang Stadium. The event was filled with performances from participants and schools. Around 40 schools from Thimphu joined the festivities, with over 10,000 teachers and students taking part. As a teacher myself, I feel very lucky and blessed to be here. I think the celebrations are going amazing. Everything that the government has put together for us and also the students have put together for us. I feel like all of the teachers, they work so hard, so I feel very happy to be here. ད་སློབ་དཔོན་འབད་དེ་ལོ་མང་ཧེང་རྫོགསཔ་ཅིག་ཡར་སོ་ཨིན་རུང་ད་རེས་ཀྱི་ཉིནམ་འདི་གཞན་དང་མ་འདྲཝ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ང་བཅས་ནཱ། As a teacher for many years, I feel truly special today. The cabinet decided Saturdays as a holiday for us, and we even received lottery prizes. Hearing praises and prayers, I have felt a newfound respect for teachers today. སྨ་རེ། མི་སྡེ་ནང་ལུ་སློབ་དཔོན་ལུ་ཨ་ནེམ་ཅིག་གུས་བཀུར་དང་གུས་ཞབས་འདུག་ཟེར་མི་ཅིག་ཚོར་སྣང་ཅིག་བྱུང་ཡི་ཟེར། རང་གི་སེམས་ཀྱི་གཏིང་ལས་ར་ཏེ་བཀའ་དྲིན་བསམ་དགོ། ཏེ་ད་ལྟོ་ང་བཅས་ཀྱིས་ We should always be grateful to our teachers, not just for now, but forever. ཏེ་ང་བཅས་ཀྱིས་ཏེ་ནཱ་ལས་ཕར་འབད་རུང་ཏེ་ད་ཨ་ནི་འདི་ང་བཅས་ཀྱིས་བཀའ་དྲིན་བསམ་ཤེསཔ། We are extremely privileged to attend the grand celebrations at Changlimithang Stadium. I, on behalf of all the teachers in Bhutan, would like to extend a very happy Teachers' Day to all the teachers. Praising the role of teachers, the Prime Minister emphasized the need to enhance the education system. After the speech, there was a cake cutting ceremony followed by various cultural performances, games, and a lucky draw. For Tshering Tsogyal, this is Deki Lhazom for BBS News. Coinciding with the Teachers' Day celebrations at the Changlimithang Stadium in Thimphu today, Prime Minister Tshering Tobgay announced that schools will have Saturdays off starting this week. The Prime Minister said that the decision was carefully considered to ensure it does not compromise education quality, adding that many stakeholders believe the change will improve education standards. For months, teachers and students eagerly awaited the news on keeping schools closed on Saturdays. The Prime Minister finally made the eagerly anticipated announcement today. ད་ད་རེས་ལས་འགོ་བཙུགས་ཏེ་གི་སྦེ་གཟའ་ཉིམ་འདི་ངལ་གསོ་སྦེ་བཞག་ནི་སྦེ་ཐུགས་ཐག་བཅད་ཚར་ཡི་ཟེར་ཞུ་ནི། When the Prime Minister announced it earlier today, teachers across the country were overjoyed. I think all the teachers, including myself, are overjoyed, and I think the time will be used meaningfully, productively, during spending family quality time and doing personal work. I would like to thank the government on behalf of all the teachers. It will not only benefit the teachers, but will also provide an opportunity for the students to study harder. Keeping Saturdays off for teachers and students is one of the pledges of the government. So I have been hoping the announcement would be made one fine day. This is because it requires an adequate time to carry out in-depth studies to make the decision. This Saturday being off came as a blessing, a manna from heaven for me. And I'm sure it is for all the teachers. Thank you very much, all the people who jointly made this decision after doing a lot of research. Thank you very much. This means a lot of family time. This also means, especially in the villages, the parents can get help from their children. ང་བཅས་སློབ་དཔོན་འདི་ཚུ་ Teachers will now get enough time to prepare for their classes on Mondays and other weekdays. Likewise, students will also get enough time to do their homework and assignments. ཁྱིམ་ལཱ་འབད་དེ་གི་འབད་ཞུ་རུང་འདྲ། ཏེ་ང་བཅས་ར་སློབ་དཔོན་རྐྱངམ་གཅིག་གི་ཡོན་ཏན་མ་དོ་བར་ཕམ་འདི་ཚུ་གིས་ Teachers, students, and even their parents work over the entire weekdays, and I think we need a break. Having Saturdays off will benefit us in lesson planning and also the parents in guiding their children back home. བརྩམ་ནི་ནང་ལུ་ཡང་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། གཟའ་ཉིམ་འདི་ང་བཅས་ངལ་གསོ་ཡོདཔ་འདྲཝ་ཅིག་འབད་བ་ཅིན་We can make good lesson plans and also ready teaching materials. It will also help the students to explore and take up group works at home. ཨ་རྟག་ར་ང་བཅས་ཀྱིས་བཟོ་ཚུགས་ནི་མས་ལགས་ཨ་ནི། Like teachers, students have also welcomed the initiative. I feel happy lah, because when we come to school on Saturdays, we are being pressured a bit because we still have to do homeworks. And when Saturdays are off, I think the students can develop their sports skills, reading skills, and also try to study by themselves. We're all very happy about the news. I hope that the teachers and students included will get the mental rest they need on the weekends. I hope that everyone will have a fun Saturday. We students feel very happy since we will have more leisure times to spend with our family, to do other activities instead of studies. Keeping Saturday off would be very beneficial. I have always thought that I could use more time to revise on the topics that we are taught in a week, and then I could also have more time to find what I like and then to do more recreational activities. Some of the parents in rural areas added that it would allow children to rest and follow up on their health issues besides helping their parents in the fields. Saturday. Declaring Saturdays off has gone well with parents like myself. This would help our children to take rest, and we can take them to hospitals without applying for a separate leave. नानीहरूको लागि रेस्ट हुने रहेछ। In villages, it would help the parents during the paddy cultivation, as there are a lot of work and need a hand. Keeping Saturdays off for schools was one of the election pledges of the government. The Prime Minister reiterated the commitment on the first day after taking office in January. ཤེས་རིག་གི་སྤུས་ཚད་ལུ་ཉེ་བ་ཅིན། The government wanted to keep Saturdays off on the first day of office. However, it is always easy to decide, but what if it affects the quality of the education? Hence, a committee was formed to study the viability. We talked with the parents, students, teachers, and international specialists, to which the majority of the stakeholders involved agreed that if Saturday is kept off for schools, there is room for improvement for the education system. Globally, there are a lot of transformations and works underway to improve the education system. From here on, we're going to work towards improving the quality of education. We're going to review the courses and do away with them if they do not work. We will work towards fulfilling the vision of His Majesty the King. Earlier this year, when the government disclosed that a teachers' committee tasked with carrying out studies to see the feasibility of keeping Saturdays off had expressed reservation over the plan, the government faced backlash from the people demanding it to deliver its pledge. With additional information from bureaus, this is Sonam Yuden for BBS News. Six forest fires have been reported in Wangdue Phodrang, two cases each in Daga and Athang Gewog, and one each in Phangyul and Jina Gewogs. All the fires reportedly started towards the afternoon today. Forest officials, armed forces, police personnel, Desuups and locals are battling the fire. However, strong winds and rugged terrain are making it difficult. So far, there are no reports of casualties or damage to properties. The causes of the fires have yet to be ascertained. Getting reliable and safe drinking water will no longer be a struggle for residents of Gyetsa Chiwog at Chumey Gewog in Bumthang. This is because a water project worth 7.5 million ngultrum was completed and handed over to the people today. The construction began last September with the help of 70 Desuups. A reservoir with a capacity of 30,000 litres and public tap stands were built. The project will benefit more than 60 households and 500 residents of Gyetsa, Buli and nearby communities, including a monastic school. Kuenzang Dorji, a wildlife biologist at the Royal Society for Protection of Nature, has received the prestigious Whitley Award in London for his efforts in safeguarding the endangered Gee's golden langur and addressing human-wildlife conflict. He is among the seven conservationists selected from more than 100 applications worldwide this year. The award, often referred to as Green Oscars, was presented yesterday, with each winner receiving 50,000 pounds to expand their conservation efforts globally. Bhutan's rapid development has brought wildlife in closer contact with humans. But when wildlife and humans struggle to coexist, it's important to find ways for peaceful cohabitation. At the center of this dispute comes Kuenzang Dorji, who is studying one species, the Gee's golden langur. Pushed into close contact with people due to development, the langurs now take advantage of agricultural crops, costing farmers up to 70% of their yields. Put in the shoe of the local people, I can really feel how frustrating the life is in the middle of forest. But the langurs themselves are under threat. Living alongside humans have made the monkeys victims to power line electrocution and roadkill. This human-wildlife conflicts led him to develop an ingenious solution, which reduced the amount of crop damage by the langurs up to a certain extent. Mechanism is very simple. It's a tiger with inbuilt the predator voice. So monkeys are very smart. Around 3 to 4 months, they knew that it's not a real tiger. And they're like, "We have to improve." With his Whitley Award, Kuenzang and his team at the RSPN will keep innovating their repellents and address the increasing conflict by redefining the role of local people in conservation efforts in the country. Communities will help gather critical data to better understand the langur's behavioral patterns. Kunzang will also train 30 locals and foresters in primate survey and social research, and will provide fellowships to five students who are keen to pursue research in primatology. Princess Royal Anne Elizabeth Alice Louise of the British royal family presented the award to Kunzang during the ceremony. I can contribute more and then help golden langurs. They are under threat from climate change as it drives them into agricultural areas. In such an era, I believe that empowering local communities to embrace the practical interventions and then take collective responsibility for conservation is imperative for us to coexist alongside wildlife. Kunzang plans to expand his initiatives to six districts of Zhemgang, Wangdue Phodrang, Tsirang, Dagana, Sarpang and Trongsa, where langurs are found in the country. Whitley Awards are awarded annually to individuals from low and middle income countries by the UK-based conservation charity, the Whitley Fund for Nature. Rebecca Pradhan was the first Bhutanese to win the Whitley Award in 2008. Karma Samten Wangda for BBS News. To ensure a safe and secure environment in Sarpang and particularly Gelephu town, Gelephu Police has started patrolling the Gelephu-Tsirang Highway and Gelephu town. This is done in coordination with the team from the Police Headquarters, Narcotic Drugs and Other Vices Division. Vehicles are checked for roadworthiness and document verification starting last week. Various measures to detect driving under the influence of alcohol and drugs and eliminate accidents are being implemented. All vehicles traveling along the Gelephu-Sarpang highway are stopped for roadside checks. Vehicle documents and licenses are checked and vehicles are thoroughly searched. Breathalyzer tests to detect drunk driving and drugs tests to identify individuals driving under the influence of drugs are also being conducted. Sniffer dogs are also used to detect drugs in passenger buses. People are welcoming the initiative. They say that increasing police presence and vehicle checks along the highway and town make them feel safer. I think the highway checking is good because taxi drivers will be cautious about speeding hereafter. Around 60 traffic police are stationed at each intersection along the highway. They are doing that to encourage drivers' compliance with the law. Stricter patrolling means safer communities, so it's a good initiative. Drivers found positive for alcohol use are fined. Likewise, drivers and passengers who test positive for drug use are referred to counseling at the Pema Center in Gelephu. For Karma Wangdi in Sarpang, Karma Samten Wangda, BBS News. Bhutanese boxer Kinley Phuntsho lost to his Indian opponent Mangdenbam Jadumani Singh in the quarterfinals of the Asian Boxing Confederation's Asian Under-22 and Youth Boxing Championships today in Astana, Kazakhstan. 19-year-old Kinley in red fought in the men's under-22 flyweight category. Despite going neck and neck with the opponent, he lost the match by unanimous decision. The coach said Kinley fought very well despite the match being his international debut. He added that Kinley is technically good, but the Indian boxer is tactically better because of a lot of international exposure. Two other Bhutanese boxers were also eliminated from the tournament in the last 5 days. Now, a reminder of the headlines. Her Royal Highness Azhi Kezang Wangmo Wangchuck launches Master of Science in Midwifery at Khesar Gyalpo University of Medical Sciences of Bhutan. Teachers and students rejoice at Prime Minister's Saturday off announcement. And Bhutanese wildlife biologist wins prestigious Whitley Award. And in the weather forecast from the NCHM, partly to mostly cloudy weather with isolated light rainfall is expected over the country towards evening or night hours in the next 2 days. And on Sunday, mostly cloudy weather with light rainfall is expected over the country with isolated moderate rainfall over southern and eastern regions. Gusty winds are also likely over most parts of the country with thunderstorms over the southern parts during the same period. And to wrap up the bulletin, we will leave you with visuals of Teachers' Day celebrations in schools across the country sent in by our bureau reporters. Take a look. The Royal University of Bhutan announces that the selection of students for programs at College of Natural Resources, Jigme Namgyel Engineering College and Sherubtse College will begin on 7th of May 2024 and will close on 15th of May 2024. All candidates who have applied online for programs in those colleges are requested to keep your mobile switched on till the end of the selection date. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW 3867, thumb number 2908, plot size 11.80 decimal, located at Khasakha Mewang in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements: for iPhone, iOS 13.0 or later; Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday, at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. the Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Druk Air Corporation Limited announces vacancy for one dishwasher. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of May 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིངམ་སྒང་ལུ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིངམ་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིངམ་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་ཏེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་གི་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུད་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་བཟའ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེ་མདོས་ཟེར་སླབ་ཨིན་ལགས། ཏེ་མེ་མདོས་ཟེར་སླབ་པའི་གི་ཏེ་ནི་འོ་ད་ཨ་ནི་ལུ་ཡང་ཏེ་མེ་མདོས་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་ཅི་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tshogartsho flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གྱིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གྱིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མི་ཤེས་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏེ་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐག་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་བཟོ་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱིར་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed, and the visitors these days feel reassured by the presence of the concrete river embankment. ཏེ་ཆུ་རུ་མོན་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོ་མེ་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་ དེ་ལས་ས་འདི་ཚུ་རྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གིས་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ད་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་ཇེ་ཆེ་ལས་ཏེ་མཐར་ར་ལོག་རྡོ་ཚ་ཁ་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཏོ་རྐྱབ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབད་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Royal University of Bhutan announces that the selection of students for programs at College of Natural Resources, Jigme Namgyel Engineering College and Sherubtse College will begin on 7th of May 2024 and will close on 15th of May 2024. All candidates who have applied online for programs in those colleges are requested to keep your mobile switched on till the end of the selection date. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW 3867, thumb number 2908, plot size 11.80 decimal, located at Khasaka Mewang in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements: for iPhone, iOS 13.0 or later, Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Druk Air Corporation Limited announces vacancy for one dishwasher. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of May 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo and welcome to the English segment of the BBS News. I'm Kezang Wangmo. Let's take a look at today's headlines. Her Royal Highness Azhi Kezang Wangmo Wangchuck launches Master of Science in Midwifery at Khesar Gyalpo University of Medical Sciences of Bhutan. Teachers and students rejoice at Prime Minister's Saturday off announcement. And Bhutanese wildlife biologist wins prestigious Whitley Award. Now the details. Commemorating its Golden Jubilee today, the Faculty of Nursing and Public Health under the Khesar Gyalpo University of Medical Sciences of Bhutan launched a program in Master of Science in Midwifery. Her Royal Highness Azhi Kezang Wangmo Wangchuck launched the course. Her Royal Highness Azhi Kezang Wangmo Wangchuck graced the celebration of the Golden Jubilee of the Faculty of Nursing and Public Health. Although the master's course was launched today, it is set to commence only from 2025, with curriculum yet to be finalized. We are yet to finalize the curriculum, and hopefully, in 2025, early 2025, we would be able to start the program. The curriculum has gone through a series of reviews and is in the process of validation. And this is going to be a 24 months program where at the master's degree level, where we will be focusing more on research undertakings. The course is expected to improve and strengthen mother and child health care in the country. Through this launch of the program, we believe that the health of the mother and especially the health of the child would be secured and gearing towards the production of healthy citizens for the nation. Compared to a few years ago or decades ago, maternal mortality rate has really reduced down. And we believe through the introduction of this master's degree program, we are to definitely reduce further down. The faculty also launched its Golden Jubilee book and inaugurated its logo. Tsencho Dorji, the former dean of the faculty, was awarded the recognition for lifetime contribution. The celebration was attended by the health minister, other dignitaries, and graduates of the university. This is Deki Lhazom for BBS News. The Department of Revenue and Customs has extended the deadline for filing property taxes and personal income tax for people earning rental income by another month. The department on Tuesday said that there are still more than 40,000 people who have yet to file their property taxes. People have been complaining about the department's system errors hampering their tax payments. The department wrote to the Finance Ministry for an extension on Tuesday. Every year, May 2nd is dedicated to honoring the father of modern Bhutan, His Majesty the Third Druk Gyalpo. It is also a day to thank teachers for their crucial role in shaping the future of the country. Celebrating the journey of teaching and nurturing, over 1,000 teachers from schools in Thimphu gathered at the Changlimithang Stadium to mark Teachers' Day today. Prime Minister Tshering Tobgay and cabinet ministers attended the event. Upon arrival, teachers were warmly welcomed with khadas by ministers at the Changlimithang Stadium. The event was filled with performances from participants and schools. Around 40 schools from Thimphu joined the festivities, with over 10,000 teachers and students taking part. As a teacher myself, I feel very lucky and blessed to be here. I think the celebrations are going amazing. Everything that the government has put together for us and also the students have put together for us. I feel like all of the teachers, they work so hard, so I feel very happy to be here. ད་སློབ་དཔོན་འབད་དེ་ལོ་མང་ཧེང་རྫོགསཔ་ཅིག་ཡར་སོ་ཨིན་རུང་ད་རེས་ཀྱི་ཉིནམ་འདི་གཞན་དང་མ་འདྲཝ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ང་བཅས་ནཱ། As a teacher for many years, I feel truly special today. The cabinet decided Saturdays as a holiday for us, and we even received lottery prizes. Hearing praises and prayers, I have felt a newfound respect for teachers today. སྨརེ། མི་སྡེ་ནང་ལུ་སློབ་དཔོན་ལུ་ཨ་ནེམ་ཅིག་གུས་བཀུར་དང་གུས་ཞབས་འདུག་ཟེར་མི་ཅིག་ཚོར་སྣང་ཅིག་བྱུང་ཡི་ཟེར། རང་གི་སེམས་ཀྱི་གཏིང་ལས་ར་ཏེ་བཀའ་དྲིན་བསམ་དགོ། ཏེ་ད་ལྟོ་ང་བཅས་ཀྱིས་ We should always be grateful to our teachers, not just for now, but forever. ཏེ་ང་བཅས་ཀྱིས་ཏེ་ནཱ་ལས་ཕར་འབད་རུང་ཏེ་ད་ཨ་ནི་འདི་ང་བཅས་ཀྱིས་བཀའ་དྲིན་བསམ་ཤེསཔ། We are extremely privileged to attend the grand celebrations at Changlimithang Stadium. I, on behalf of all the teachers in Bhutan, would like to extend a very happy Teachers' Day to all the teachers. Praising the role of teachers, the Prime Minister emphasized the need to enhance the education system. After the speech, there was a cake cutting ceremony followed by various cultural performances, games, and a lucky draw. For Tshering Tsogyal, this is Deki Lhazom for BBS News. Coinciding with the Teachers' Day celebrations at the Changlimithang Stadium in Thimphu today, Prime Minister Tshering Tobgay announced that schools will have Saturdays off starting this week. The Prime Minister said that the decision was carefully considered to ensure it does not compromise education quality, adding that many stakeholders believe the change will improve education standards. For months, teachers and students eagerly awaited the news on keeping schools closed on Saturdays. The Prime Minister finally made the eagerly anticipated announcement today. ད་ད་རེས་ལས་འགོ་བཙུགས་ཏེ་གི་སྦེ་གཟའ་ཉིམ་འདི་ངལ་གསོ་སྦེ་བཞག་ནི་སྦེ་ཐུགས་ཐག་བཅད་ཚར་ཡི་ཟེར་ཞུ་ནི། When the Prime Minister announced it earlier today, teachers across the country were overjoyed. I think all the teachers, including myself, are overjoyed, and I think the time will be used meaningfully, productively, during spending family quality time and doing personal work. I would like to thank the government on behalf of all the teachers. It will not only benefit the teachers, but will also provide an opportunity for the students to study harder. Keeping Saturdays off for teachers and students is one of the pledges of the government. So I have been hoping the announcement would be made one fine day. This is because it requires an adequate time to carry out in-depth studies to make the decision. This Saturday being off came as a blessing, a manna from heaven for me. And I'm sure it is for all the teachers. Thank you very much, all the people who jointly made this decision after doing a lot of research. Thank you very much. This means a lot of family time. This also means, especially in the villages, the parents can get help from their children. ང་བཅས་སློབ་དཔོན་འདི་ཚུ་ Teachers will now get enough time to prepare for their classes on Mondays and other weekdays. Likewise, students will also get enough time to do their homework and assignments. ཁྱིམ་ལཱ་འབད་དེ་གི་འབད་ཞུ་རུང་འདྲ། ཏེ་ང་བཅས་ར་སློབ་དཔོན་རྐྱངམ་གཅིག་གི་ཡོན་ཏན་མ་དོ་བར་ཕམ་འདི་ཚུ་གིས་ Teachers, students, and even their parents work over the entire weekdays, and I think we need a break. Having Saturdays off will benefit us in lesson planning and also the parents in guiding their children back home. བརྩམ་ནི་ནང་ལུ་ཡང་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། གཟའ་ཉིམ་འདི་ང་བཅས་ངལ་གསོ་ཡོདཔ་འདྲཝ་ཅིག་འབད་བ་ཅིན་ We can make good lesson plans and also ready teaching materials. It will also help the students to explore and take up group works at home. ཨ་རྟག་ར་ང་བཅས་ཀྱིས་བཟོ་ཚུགས་ནི་མས་ལགས་ཨ་ནི། Like teachers, students have also welcomed the initiative. I feel happy la, because when we come to school on Saturdays, we are being pressured a bit because we still have to do homeworks. And when Saturdays are off, I think the students can develop their sports skills, reading skills, and also try to study by themselves. We're all very happy about the news. I hope that the teachers and students included will get the mental rest they need on the weekends. I hope that everyone will have a fun Saturday. We students feel very happy since we will have more leisure times to spend with our family, to do other activities instead of studies. Keeping Saturday off would be very beneficial. I have always thought that I could use more time to revise on the topics that we are taught in a week, and then I could also have more time to find what I like and then to do more recreational activities. Some of the parents in rural areas added that it would allow children to rest and follow up on their health issues besides helping their parents in the fields. Saturday. Declaring Saturdays off has gone well with parents like myself. This would help our children to take rest, and we can take them to hospitals without applying for a separate leave. In villages, it would help the parents during the paddy cultivation, as there are a lot of work and need a hand. Keeping Saturdays off for schools was one of the election pledges of the government. The Prime Minister reiterated the commitment on the first day after taking office in January. The government wanted to keep Saturdays off on the first day of office. However, it is always easy to decide, but what if it affects the quality of the education? Hence, a committee was formed to study the viability. We talked with the parents, students, teachers, and international specialists, to which the majority of the stakeholders involved agreed that if Saturday is kept off for schools, there is room for improvement for the education system. Globally, there are a lot of transformations and works underway to improve the education system. From here on, we're going to work towards improving the quality of education. We're going to review the courses and do away with them if they do not work. We will work towards fulfilling the vision of His Majesty the King. Earlier this year, when the government disclosed that a teachers' committee tasked with carrying out studies to see the feasibility of keeping Saturdays off had expressed reservation over the plan, the government faced backlash from the people demanding it to deliver its pledge. With additional information from bureaus, this is Sonam Yuden for BBS News. Six forest fires have been reported in Wangdue Phodrang, two cases each in Daga and Athang Gewog, and one each in Phangyul and Jina Gewogs. All the fires reportedly started towards the afternoon today. Forest officials, armed forces, police personnel, Desuups and locals are battling the fire. However, strong winds and rugged terrain are making it difficult. So far, there are no reports of casualties or damage to properties. The causes of the fires have yet to be ascertained. Getting reliable and safe drinking water will no longer be a struggle for residents of Geza Chiwog at Chumey Gewog in Bumthang. This is because a water project worth 7.5 million ngultrum was completed and handed over to the people today. The construction began last September with the help of 70 Desuups. A reservoir with a capacity of 30,000 litres and public tap stands were built. The project will benefit more than 60 households and 500 residents of Geza, Buli and nearby communities, including a monastic school. Kuenzang Dorji, a wildlife biologist at the Royal Society for Protection of Nature, has received the prestigious Whitley Award in London for his efforts in safeguarding the endangered Gee's golden langur and addressing human-wildlife conflict. He is among the seven conservationists selected from more than 100 applications worldwide this year. The award, often referred to as Green Oscars, was presented yesterday, with each winner receiving £50,000 to expand their conservation efforts globally. Bhutan's rapid development has brought wildlife in closer contact with humans. But when wildlife and humans struggle to coexist, it's important to find ways for peaceful cohabitation. At the center of this dispute comes Kuenzang Dorji, who is studying one species, the Gee's golden langur. Pushed into close contact with people due to development, the langurs now take advantage of agricultural crops, costing farmers up to 70% of their yields. Put in the shoe of the local people, I can really feel how frustrating the life is in the middle of forest. But the langurs themselves are under threat. Living alongside humans have made the monkeys victims to power line electrocution and roadkill. This human-wildlife conflicts led him to develop an ingenious solution, which reduced the amount of crop damage by the langurs up to a certain extent. Mechanism is very simple. It's a tiger with inbuilt the predator voice. So monkeys are very smart. Around 3 to 4 months, they knew that it's not a real tiger. And they're like, "We have to improve." With his Whitley Award, Kuenzang and his team at the RSPN will keep innovating their repellents and address the increasing conflict by redefining the role of local people in conservation efforts in the country. Communities will help gather critical data to better understand the langur's behavioral patterns. Kunzang will also train 30 locals and foresters in primate survey and social research, and will provide fellowships to five students who are keen to pursue research in primatology. Princess Royal Anne Elizabeth Alice Louise of the British royal family presented the award to Kunzang during the ceremony. I can contribute more and then help golden langurs. They are under threat from climate change as it drives them into agricultural areas. In such an era, I believe that empowering local communities to embrace the practical interventions and then take collective responsibility for conservation is imperative for us to coexist alongside wildlife. Kunzang plans to expand his initiatives to six districts of Zhemgang, Wangdue Phodrang, Tsirang, Dagana, Sarpang and Trongsa, where langurs are found in the country. Whitley Awards are awarded annually to individuals from low and middle income countries by the UK-based conservation charity, the Whitley Fund for Nature. Rebecca Pradhan was the first Bhutanese to win the Whitley Award in 2008. Karma Samten Wangda for BBS News. To ensure a safe and secure environment in Sarpang and particularly Gelephu town, Gelephu Police has started patrolling the Gelephu-Tsirang Highway and Gelephu town. This is done in coordination with the team from the Police Headquarters, Narcotic Drugs and Other Vices Division. Vehicles are checked for roadworthiness and document verification starting last week. Various measures to detect driving under the influence of alcohol and drugs and eliminate accidents are being implemented. All vehicles traveling along the Gelephu-Sarpang highway are stopped for roadside checks. Vehicle documents and licenses are checked and vehicles are thoroughly searched. Breathalyzer tests to detect drunk driving and drugs tests to identify individuals driving under the influence of drugs are also being conducted. Sniffer dogs are also used to detect drugs in passenger buses. People are welcoming the initiative. They say that increasing police presence and vehicle checks along the highway and town make them feel safer. I think the highway checking is good because taxi drivers will be cautious about speeding hereafter. Around 60 traffic police are stationed at each intersection along the highway. They are doing that to encourage drivers' compliance with the law. Stricter patrolling means safer communities, so it's a good initiative. Drivers found positive for alcohol use are fined. Likewise, drivers and passengers who test positive for drug use are referred to counseling at the Pema Center in Gelephu. For Karma Wangdi in Sarpang, Karma Samten Wangda, BBS News. Bhutanese boxer Kinley Phuntsho lost to his Indian opponent Mandengbam Jadumani Singh in the quarterfinals of the Asian Boxing Confederation's Asian Under-22 and Youth Boxing Championships today in Astana, Kazakhstan. 19-year-old Kinley in red fought in the men's under-22 flyweight category. Despite going neck and neck with the opponent, he lost the match by unanimous decision. The coach said Kinley fought very well despite the match being his international debut. He added that Kinley is technically good, but the Indian boxer is tactically better because of a lot of international exposure. Two other Bhutanese boxers were also eliminated from the tournament in the last 5 days. Now, a reminder of the headlines. Her Royal Highness Azhi Kezang Wangmo Wangchuck launches Master of Science in Midwifery at Khesar Gyalpo University of Medical Sciences of Bhutan. Teachers and students rejoice at Prime Minister's Saturday off announcement. And Bhutanese wildlife biologist wins prestigious Whitley Award. And in the weather forecast from the NCHM, partly to mostly cloudy weather with isolated light rainfall is expected over the country towards evening or night hours in the next 2 days. And on Sunday, mostly cloudy weather with light rainfall is expected over the country with isolated moderate rainfall over southern and eastern regions. Gusty winds are also likely over most parts of the country with thunderstorms over the southern parts during the same period. And to wrap up the bulletin, we will leave you with visuals of Teachers' Day celebrations in schools across the country sent in by our bureau reporters. Take a look. The Royal University of Bhutan announces that the selection of students for programs at College of Natural Resources, Jigme Namgyel Engineering College and Sherubtse College will begin on 7th of May 2024 and will close on 15th of May 2024. All candidates who have applied online for programs in those colleges are requested to keep your mobile switched on till the end of the selection date. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW 3867, thumb number 2908, plot size 11.80 decimal, located at Khasakha Mewang in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements: for iPhone, iOS 13.0 or later; Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday, at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Drukair Corporation Limited announces vacancy for one dishwasher. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 14th of May 2024 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Jigme Namgyel Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed, and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིངམ་གངས་ལོ་ཟེར། ད་ཨ་ནི་ཚུ་གི་གངས་མགུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ། ཏེ་དང་པ་ཇོ་མོ་ལྷ་རི། ཏེ་གཉིས་པ་ཇོ་དགོན་ཟེར། ཏེ་དེ་ལས་ཚེ་རིངམ་གངས་ཟེར། ཏེ་གངས་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་གངས་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་གངས་དང་ཏེ་འདི་སྦུག་གི་འདི་ཇོ་དགོན་ཟེར། ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་མགུ་ལས་ར་ཡོད་མི་འདི་ཏེ་ཚེ་རིངམ་གངས་ཟེར། ད་ཨ་ནི་གངས་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ ཆོ་ག་དང་དེ་ལས་ཕུལ་ལུགས་ལ་སོགས་པ་འདི་ཚུ་ཨིན་པས་ལགས། ཏེ་ཨ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ཨ་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལངམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆོ་ག་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆོ་ག་མེན་འདོད་ཟེར་སླབ་ཨིན་ལགས། ཏེ་མེན་འདོད་ཟེར་སླབ་པའི་གི་ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་འདོད་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་དེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Dongimtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་པས་ལགས། ཕམ་གྱིས་ཕར་སོང་སོང་ཟེར་སླབ། ད་ལྟོ་ཕམ་གྱིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་འགྱོ་དགོ་ཟེར་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡུན་དེ་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟས་འདི་ར་འཐུ་ཏེ་སང་ཟས་འདི་ར་བཙོང་ཏེ་ ཏེ་དེ་ནི་བསང་རྫས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་བཟོ་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཨ་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནང་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ད་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཆག་ལོ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། people living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་སྦེ་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Royal University of Bhutan announces that the selection of students for programs at College of Natural Resources, Jigme Namgyel Engineering College and Sherubtse College will begin on 7th of May 2024 and will close on 15th of May 2024. All candidates who have applied online for programs in those colleges are requested to keep your mobile switched on till the end of the selection date. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW 3867, thumb number 2908, plot size 11.80 decimal, located at Khasaka Meong in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements: for iPhone, iOS 13.0 or later, Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Druk Air Corporation Limited announces vacancy for one dishwasher. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of May 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. The Jigme Namgyel Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཞབས་ཁྲ་འཐེན་ནི་གི་ལས་རིམ་རིམ་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུཝ་ཨིན། ཏེ་ནཱ་ལུ་གོ་སྐབས་ལེན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གིས་ཕྱག་ལཱ་ག་དེ་འབད་ཟེར་ཅི་རུང་དེ་ནང་ལུ་སྤྲོ་བ་བསྐྱེད་གྲལ་ཁར་གཏོགས་གནང་། དུས་ཚོད་མེད་དེ་འབད་ཟེར་ཅི་རུང་དུས་ཚོད་བཏོན། དེ་བཟུམ་སྦེ་སྙན་གསན་མི་འདི་ཚུ་གིས་འབད་དེ་འབད་ཟེར་ཅི་རུང་སྤྲོ་བ་བསྐྱེད་དེ་གིས་སྦེ་སྙན་གསན་གནང་མི་འདི་ལུ་དགའ་ཚོར་ཡོད། གོ་སྐབས་ཐོབ་མ་ཚུགས་མི་འདི་ཚུ་ཐུགས་ཀྱིས་བཟོད་པ་བཞེས་གནང་། ད་རུང་ཡང་ད་མ་ཆུ་ཚོད་2་དང་སྐར་མ་30་ལུ་ཞབས་ཁྲ་འཐེན་ནི་གི་ལས་རིམ་ཡོད། དེ་ནང་ལུ་གོ་སྐབས་ལེན་གནང་ཟེར་ཞུ་ནི་ལགས། ད་ད་ལྟོ་ལས་འགོ་བཙུགས་ཏེ་གིས་སྦེ་ཆུ་ཚོད་2་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་མ་རིང་ཚུན་གྱི་ནང་འཁོད་ཐུགས་སྤྲོ་བའི་གླུ་གཞས་དང་དེ་བཟུམ་སྦེ་ཁག་ཆེ་བའི་གི་ལས་རིམ་འདི་ཚུ་རིམ་པ་སྒྲིག་སྟེ་སྦེ་ར་ཕུལ་གེ། སྙན་གསན་མི་ག་ར་གིས་ཐུགས་དགྱེས་པའི་གི་སྒོ་ལས་སྙན་གསན། ཏེ་ལས་རིམ་འདི་ཚུ་ནང་ལས་ཐོན་པའི་གི་ཡོན་ཏན་འདི་ཚུ་ཐུགས་ཁར་བསྣམས་ཞིནམ་ལས་དེ་གིས་ཏེ་མི་ཚེ་ནང་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་གི་རེ་བ་ཡོད། སྙན་གསན་སྦེ་ར་བཞུགས་གནང་ལགས། ཝའེ་ཝའེ་སྟོབས་རྒྱས། ཨ་ཡ་ལྟ་ཤིག། ང་བཅས་ཀྱི་ཁྱིམ་གྱི་ལྟག་ལས་ནགས་ཚལ་མེ་འབར་ཏེ་འབག། མེ་གསད་པར་འགྱོ་གེ་མེན་ན་ཁོ་རེ། ཡ་ལ་མ། ཨིན་མས་ཏེ་ཝའེ། འགྱོ་བསམ་ཅིག་སྦེ་འགྱོ་གེ་མེན་ན་ཝའེ། ཁྱོད་ཨ་ནི་འགྱོ་སུ་ཅིག་སྦེ་ཨ་ནི་ཁྲིམས་སྲུང་མེ་གསད་སྡེ་ཚན་ལུ་སྙན་ཞུ་འབད་མས། ང་མར་ཁྱིམ་ཚང་འདི་ཚུ་ལུ་བརྡ་སླབ་གེ། ཡ་ཡ་དེ་འགྱོ་སུ་ཅིག་སྦེ་འབད་སྨ་རེ། ཡ་ལ། དེ་འབདཝ་ད་ང་གིས་ཏེ་ཁྲིམས་སྲུང་མེ་གསད་སྡེ་ཚན་གྱི་བརྒྱུད་འཕྲིན་ཨང་གྲངས་མི་ཤེས་པས་ཏེ། དགོ་ས་དེ་ཅིག་ཚ་ཁ་མི་ཚུད་ཡོད་དེ་ཝའེ། ཅིག་ཅིག་ཀླད་ཀོར་ནང་ལུ་བརྒྱུད་འཕྲིན་བཏང་ཤིག་ཁོ་རེ་འགྱོ་སུ་ཅིག་སྦེ།